སྐུ་གཟུགས་བཟང་པོ། ད་ད་རིས་ང་བཅས་རྒྱང་བསྒྲགས་དངོས་མཐོང་གི་ལས་རིམ་འདི་ཏེ་ནཱ་པདྨ་དགའ་ཚལ་གྱི་འབྲིང་རིམ་སློབ་གྲྭ་བར་མའི་གི་ཏེ་སྤྱི་དོན་ཁང་ནང་ལས་སྦེ་ཏེ་དེ་སྦེ་ཕུལ་དོ་ཞུ་གེ་ལགས། ད་ད་རིས་ཀྱི་ལས་རིམ་འདི་མ་པ་ད་རིས་ནངས་པ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ཏེ་ད་འདེམས་ངོ་འདི་ཚུ་བར་ན་ལུ་མི་མང་རྩོད་འགྲན་གྱི་ལས་རིམ་འདི་ཚུ་ཏེ་ཕུལ་དང་ཕུལ་བཞིན་དུ་ཡོད་པའི་གི་དུས་ཚོད་ཅིག་འབདཝ་ལས་བརྟེན་ཏེ་སྦེ་ནངས་པ་གི་ལས་རིམ་འདི་ཏེ་ད་ག་ཅི་སྐོར་ལས་ཨིན་ན་ཏེ་ལོགས་སུ་མ་ཞུ་རུང་མཁྱེན་དོ་འོང་། ཨིན་དེ་སྦེ་ཞུ་རུང་ཏེ་ད་རིས་ཀྱི་ལས་རིམ་འགོ་བཙུགསཔ་དང་འབྲེལ་ཏེ་སྦེ་ངོ་སྤྲོད་བཟུམ་ཅིག་སྦེ་ཞུ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ནཱ་པདྨ་དགའ་ཚལ་རྫོང་ཁག་གི་ཏེ་ད་རྒེད་འོག་འདི་ཚུ་ནང་ལས་ཁོང་ར་འདེམས་ངོ་བདུན་ཐོན་ཏེ་སྦེ་འདུག་ཞུ་ནི་ལགས། རྒྱལ་ཡོངས་ཚོགས་སྡེ་གི་འདེམས་ངོ་བདུན། དེ་འབདཝ་ལས་བརྟེན་ཏེ་སྦེ་འདེམས་ངོ་བདུན་གྱི་བར་ན་ལུ་ཏེ་བཙག་འཐུ་ལྷན་ཚོགས་དང་ཏེ་ད་འབྲུག་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་འགོ་འདྲེན་འཐབ་སྟེ་ཡོད་པའི་གི་ཏེ་ད་མི་མང་རྩོད་འགྲན་གྱི་ལས་རིམ་འདི་ཏེ་ཕུལ་ནི་འགོ་བཙུགསཔ་ཨིན་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ཀྱི་ལས་རིམ་ནང་ལུ་ཏེ་བྱོན་མི་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་རྫོང་རབ་དང་དེ་ལས་བཙག་འཐུ་གི་ཕྱག་འགན་འབག་སྟེ་སྦེ་ནཱ་ལུ་བྱོན་མི། དེ་བཟུམ་སྦེ་ར་ཏེ་ནཱ་སྤྱི་དོན་ཁང་དེ་ནང་ལུ་ཏེ་པདྨ་དགའ་ཚལ་རྫོང་ཁག་གི་ཏེ་མི་སེར་ཏེ་ད་ལེ་ཤ་ར་བྱོན་ནུག་ལགས། དུས་ཚོད་བཏོན་ཏེ་སྦེ་བྱོན་གནང་མི་ཚུ་བཀའ་དྲིན་ཆེ། དེ་བཟུམ་སྦེ་ར་ཏེ་ང་བཅས་ཀྱི་ལས་རིམ་འདི་ཚུ་རྒྱང་བསྒྲགས་རྒྱང་མཐོང་དེ་ལས་དེ་བཟུམ་སྦེ་ར་ང་བཅས་ཀྱི་ཡུ་ཊུབ་ནང་ལས་ཕར་ལུ་ལགས། བློ་རིག་ཡུ་ཊུབ་ནང་ལས་ཕར་ལུ་ཏེ་ད་ཕུལ་དོ་ཡོདཔ་ལས་བརྟེན་ཏེ་གིས་སྦེ་དེ་ཚུ་གཟིགས་མི་ཉན་གསན་མི་དེ་ལས་དོ་རུང་ཡུ་ཊུབ་གཟིགས་མི་ག་ར་ལུ་ང་བཅས་ཁ་ཐུག་ལས་ཡང་བསྐྱར་གྱིས་ར་བྱོན་པ་ལེགས་སོ་དང་སྐུ་གཟུགས་བཟང་པོ། དེ་ལས་ཉན་གསན་གནང་མི་ཚུ་ལུ་ག་ཅི་དེ་ཅིག་བྱོན་པ་ལེགས་སོ་ཡོད་ཞུ་གེ་ལགས། ད་ལས་རིམ་གྱི་སྒྲིག་གཞི་དང་ལམ་ལུགས་འདི་ཚུ་ད་རྫོང་ཁག་གཞན་ཁར་ཕར་འགོ་འདྲེན་འཐབ་མི་དང་གཅིག་ཁར་ལུ་ཁྱད་པར་ག་ནི་ཡང་མེདཔ་ལས་བརྟེན་ཏེ་སྦེ་ལོག་ཅི་ལོག་ཅི་ཞུ་བ་ཅིན་ཏེ་ལས་རིམ་གཟིགས་མི་འདི་ཚུ་ཐུགས་སུན་དོ་འོང་། དེ་འབདཝ་ལས་བརྟེན་ཏེ་སྦེ་ལོག་མི་ཞུ་ལགས། འདེམས་ངོ་ཚུ་ལུ་དང་ནཱ་ལུ་བཞུགས་མི་ཚུ་ལུ་ད་ཅི་ལས་ང་ར་གིས་ག་ར་ཞུ་ཚར་ཡི། དྲི་བ་ག་དེ་སྦེ་ལྷོད་ལྷོདཔ་ཨིན་ན་ལན་ག་དེ་སྦེ་དུས་ཚོད་ག་དེ་སྦེ་ཐོབ་ཨིན་ན་དེ་ཚུ་སྐོར་ལས་ང་ར་གིས་ཞུ་ཚར་ཡི། ལོགས་སུ་ག་ནི་ཡང་མི་ཞུ་ཞུ་ནི་ལགས། ད་ད་རིས་ནཱ་འདེམས་ངོ་འདི་ཚུ་ལུ་ང་ར་གིས་ཁོང་རའི་གི་ངོ་སྤྲོད་ཕུལ་དགོཔ་སྦེ་ཡོད། ངོ་སྤྲོད་འདི་ཚུ་ཕུལ་ཚར་ཞིནམ་ལས་ཏེ་དེ་དང་འཁྲིལ་ཏེ་སྦེ་ལས་རིམ་གྱི་རིམ་པ་དང་འཁྲིལ་ཏེ་སྦེ་འགོ་བཙུགས་ཏེ་སྦེ་རྒྱང་བསྒྲགས་ཞུ་གེ་ཞུ་ནི། ད་དང་པ་ར་ཏེ་འདེམས་ངོ་ཁོང་ར་འདེམས་ངོ་བདུན་ཡོད་མི་གི་ངོ་སྤྲོད་འདི་ང་ར་གིས་ཏེ་ད་ཕུལ་དགོཔ་ཡོདཔ་ལས་བརྟེན་ཏེ་སྦེ་ཏེ་ཕུལ་འགྱོ་ཞུ་བ་ཅིན་ཏེ་ད་ཅི་ང་བཅས་ཀྱི་ས་གོ་གདམ་ཁ་རྐྱབ་ད་ལུ་དང་པ་ར་ནཱ་ས་གོ་དང་པ་འདི་འདེམས་ངོ་རྒྱ་མཚོ་གིས་ཐོབ་ཅི་ཞུ་ནི་ལགས། ད་ཁོ་གི་ངོ་སྤྲོད་འདི་ཁོ་རའི་གི་མཚན་འདི་རྒྱ་མཚོ། ཤེས་ཚད་འདི་འབད་བ་ཅིན་ཏེ་དཔལ་འབྱོར་གྱི་ནང་ལུ་ཏེ་མཐོ་རིམ་གྱི་ཤེས་ཚད་འདི་ཤེས་རབ་རྩེ་ལས་ཏེ་ད་སྦྱངས་ནུག་ཞུ་ནི། དེ་ལས་ཉམས་མྱོང་གི་དབང་ལུ་བལྟམ་འགྱོ་ཞུ་བ་ཅིན་ལོ་ངོ་18དེ་ཅིག་གི་རིང་ལུ་ཏེ་ད་འབྲུག་གི་དངུལ་ཁང་ནང་ལུ་འཛིན་སྐྱོང་པ་སྦེ་ཏེ་ཕྱག་ལཱ་གནང་ནུག་ཞུ་ནི་ལགས། དེ་ལས་འདེམས་ངོ་གཉིས་པ་འདི་ཤེས་རིག་དོན་ཚོགས། ཏེ་ཁོ་རའི་གི་ཤེས་ཚད་འབད་བ་ཅིན་ཏེ་ཐིམ་ཕུག་RTC ནང་ལས་སྲིད་དོན་ཚན་རིག་དང་དེ་ལས་སྤྱི་སྙོམས་རིག་པ་གི་ནང་ལུ་ཏེ་མཐོ་རིམ་གྱི་ཤེས་ཚད་སྦྱངས་ནུག་ཞུ་ནི། ཉམས་མྱོང་གི་དབང་ལུ་བལྟམ་འགྱོ་ཞུ་བ་ཅིན་བློ་ལྡན་གཞི་ཚོགས་ནང་ལུ་ཏེ་ཞིབ་འཚོལ་པ་སྦེ་ཏེ་ལོ་ལྔ་དེ་ཅིག་ཕྱག་ཞུ་ནུག་ཞུ་གེ་ལགས། དེ་ལས་འདེམས་ངོ་གསུམ་པ་འདི་འབད་བ་ཅིན་བསོད་ནམས་དོན་གྲུབ། ཤེས་ཚད་འདི་འབད་བ་ཅིན་ཏེ་ཁྲིམས་དོན་གྱི་ནང་ལུ་མཐོ་རིམ་ཤེས་ཚད་འདི་རྒྱ་གར་གྱི་ས་གནས་ཅིག་ནང་ལས་སྦེ་སྦྱངས་ནུག། དེ་ལས་ཉམས་མྱོང་གི་དབང་ལུ་བལྟམ་འགྱོ་ཞུ་བ་ཅིན་ལོ་གསུམ་དེ་ཅིག་སྒེར་སྡེ་གི་ནང་ལུ་ཏེ་ཁྲིམས་རྩོད་པ་སྦེ་ཏེ་ཕྱག་ཞུ་ནུག་ཞུ་ནི། དེ་ལས་འདེམས་ངོ་བཞི་པ་འདི་སངས་རྒྱས་དབང་ཕྱུག། ཏེ་ཁོ་རའི་གི་ཤེས་ཚད་འདི་འབད་བ་ཅིན་ཏེ་ད་ཚན་རིག་དང་བརྡ་དོན་འཕྲུལ་རིག་གི་ནང་ལུ་ཏེ་གཙུག་ལག་གི་ཤེས་ཚད་འདི་UK རྒྱལ་ཁབ་ནང་ལས་སྦྱངས་ནུག་ཞུ་ནི། དེ་ལས་ཉམས་མྱོང་གི་དབང་ལུ་བལྟམ་འགྱོ་བ་ཅིན་ཏེ་ཨེ་ཤི་ཡན་གོང་འཕེལ་དངུལ་ཁང་གི་ནང་ལུ་ཏེ་ལོ་བདུན་དེ་ཅིག་གི་རིང་ལུ་ཏེ་གྲོས་འཛིན་པ་སྦེ་ཏེ་ཕྱག་ལཱ་གནང་སྟེ་སྦེ་བཞུགས་ནུག་ཞུ་གེ། དེ་ལས་འདེམས་ངོ་ལྔ་པ་འདི་ག་སྨོ་ཟེར་བ་ཅིན་ཏེ་ཆོས་ཉིད་རྡོ་རྗེ། ཤེས་ཚད་འདི་འབད་བ་ཅིན་ཁྲིམས་དོན་གྱི་ནང་ལུ་ཏེ་གཙུག་ལག་གི་ཤེས་ཚད་འདི་US ལས་སྦེ་སྦྱང་བརྩོན་འབད་ནུག། དེ་ལས་ཉམས་མྱོང་གི་དབང་ལུ་བལྟམ་འགྱོ་བ་ཅིན་འབྲུག་བཟོ་སྐྲུན་གོང་འཕེལ་ལས་འཛིན་གྱི་ནང་ལུ་ལོ་གཅིག་དེ་ཅིག་ཏེ་ད་ཕྱག་ཞུ་ནུག་ཞུ་གེ་ལགས། མ་པ་ཁོང་ར་འདེམས་ངོ་འདི་ཚུ་གི་མཇུག་གི་ཏེ་ད་ཉམས་མྱོང་འདི་ང་བཅས་ཀྱིས་གཞི་བཞག་སྟེ་སྦེ་ཞུ་ཡི། དེ་འབདཝ་ད་ལུ་ཁོང་ར་འདེམས་ངོ་ལྔ་ཆ་ར་ཏེ་གཞན་མི་གི་ལས་སྡེ་དང་ལས་འཛིན་དེ་ལས་ཡིག་ཚང་འདི་ཚུ་ནང་ཕར་ལུ་ཏེ་ཕྱག་ལཱ་མ་ཞུཝ་ཅིག་ཅོག་ར་འཐདཔ་ར་གནང་ནུག་ཞུ་གེ་ལགས། ལགས། ད་དང་པ་ར་འགོ་བཙུགས་ཀྱི་གསལ་བཤད་འདི་སྐར་མ་གསུམ་གསུམ་ཕུལ་དགོཔ་སྦེ་ཡོད། དེ་འབདཝ་ལས་བརྟེན་ཏེ་སྦེ་ངོ་སྤྲོད་ཞུ་ཚརཝ་ལས་བརྟེན་ཏེ་སྦེ་འགོ་བཙུགས་ཀྱི་གསལ་བཤད་འདི་ང་དང་པ་ར་འདེམས་ངོ་རྒྱ་མཚོ་ལས་སྦེ་ཏེ་ད་འགོ་བཙུགས་ནི་གོ་སྐབས་ཕུལ་ནི་ལགས། སྐར་མ་གསུམ་གྱི་གསལ་བཤད་གནང་ཞུ་ལགས། ད་རེས་ནཱ་ལུ་བྱོན་མི་དྲག་ཤོས་རྫོང་བདག་གིས་དབུ་གཙོས་པའི་གཞན་ག་ནི་བ་ཁག་ཆེ་བའི་གི་གཞན་དྲག་ཤོས་ཚུ་དང་དེ་ལས་འགོ་དཔོན་ཚུ་དེ་ལས་ང་བཅས་པདྨ་དགའ་ཚལ་གྱི་མི་སེར་ཚུ་ནཱ་ལུ་བྱོན་གནང་མི་ག་ར་ལུ་ཧིང་དྭངས་མ་ཀུན་ལས་ར་བཀའ་དྲིན་ཆེ་ཟེར་ཞུ་དང་བཅས་པ་ལུ་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ང་གིས་ངོ་སྤྲོད་ཅིག་འབད་བ་ཅིན་ལགས། ང་གི་མིང་འབད་བ་ཅིན་འདི་རྒྱ་མཚོ་ཨིན་ཟེར་ཞུ་ནི་ཨིན་ལགས། རྒེད་འོག་ཨིན་པ་ཅིན་འདི་མཁར་ལས་ཨིན། གཡུས་འབད་བ་ཅིན་འདི་ལ་བ་ལས་ཨིན་ཟེར་ཞུ་ནི་ཨིན་ལགས། ད་ང་ཆོས་དང་ཡོན་ཏན་བཀང་ལུང་ཤེས་རབ་རྩེ་ལས་མཐར་འཁྱོལ་ཞིནམ་ལས་ང་གིས་འབྲུག་དངུལ་ཁང་ནང་ལུ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ང་གིས་ཁས་བླངས་གསལ་བསྒྲགས་ལགས། ཕྱི་རྒྱལ་གྱི་ལྟ་བཤལ་པ་པདྨ་དགའ་ཚལ་ལུ་ཡིད་གཙུགས་འབད་ནི་གི་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ང་བཙག་འཐུ་གྲུབ་པ་ཅིན་ལགས། ན་ཡོན་ལཱ་གཡོག་གི་ཀ་ དཀའ་ངལ་ཚུ་སེལ་ནི་གི་ཐབས་ཤེས་སྲིད་བྱུས་ཚུ་ཨ་ནི་ཚུ་ཕུལ་ནི་ཨིན་ཟེར་སྲིད་བྱུས་ཚུ་སྒྲུབ་ཞིནམ་ལས་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། མ་པ་ང་གི་འགན་ཁུར་འདི་ཁྲིམས་བཟོ་ཁྲིམས་བསྐྱར་ཞིབ་དང་རྒྱལ་ཁབ་རང་དབང་རང་བཙན་འགན་ཁུར་འབག་སྟེ་རྩ་བ་གསུམ་ལུ་ཕྱག་ཞུ་ནི་ཨིན་ཟེར་ཕྱག་ཞུ་ནི་ཨིན་ལགས། ད་ང་གིས་ཀུ་རི་ཆུ་དང་གོང་རི་གློག་མེ་ལས་འགུལ་ཡིད་བཙུགས་འབད་ནི་ལུ་རྒྱབ་སྐྱོར་ག་དེ་དྲག་དྲག་འབད་ནི་ཨིན་ཟེར་ཞུ་ནི་ཨིན་ལགས། འདི་གི་དམིགས་ཡུལ་ངོ་མ་ར་ང་བཅས་ནཱ་ཡོད་ཨ་ལོ་ཚུ་གིས་གཡོག་མ་ཐོབ་པའི་གི་དཀའ་ངལ་ཚུ་སེལ་ནི་དང་དེ་ལས་རང་གི་ང་བཅས་འབྲུག་རྒྱལ་ཁབ་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ནི་གི་དོན་ལས་ང་གིས་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། འདེམས་ངོ་རྒྱ་མཚོ་ཁྱོད་རའི་ཁ་ཐུག་ལས་སྐར་མ་3་གྱི་གསལ་བཤད་འདི་དུས་ཚོད་མ་ཚངམ་སྦེ་ར་གསུངས་གནང་མི་ལུ་བཀའ་དྲིན་ཆེ། ད་ང་ར་གིས་ནཱ་ལུ་ལས་རིམ་གཟིགས་མི་ཚུ་དང་ག་ར་ལུ་གསོལ་འདེབས་ཞུ་དགོ་པས། ད་ཅི་ང་འདེམས་ངོ་བདུན་ཟེར་ཞུ་ད་ནུག་གོ་མ་ཁྲིད་ལགས། ང་བཅས་པདྨ་དགའ་ཚལ་ལུ་འདེམས་ངོ་ལྔ་ར་ཨིན་ཞུ་ནི་ལགས། འདེམས་ངོ་ལྔ་གི་བར་ན་གི་མི་མང་གཙོས་ཏེ་འདི་ཞུ་དོ། ད་ཅི་ང་རའི་ངོ་སྤྲོད་འབདཝ་ད་ལུ་འདེམས་ངོ་བདུན་ཟེར་ཞུ་ད་འོང་ནི་མས། དགོངས་མ་ཁྲེལ་ཞུ་གེ། ལགས། ད་འདེམས་ངོ་གཉིས་པ་ཏེ་ཤེས་རིག་དོན་ཚོགས་ཀྱི་ཁ་ཐུག་ལས་སྐར་མ་3་གྱི་གསལ་བཤད་གནང་ལགས། སྐུ་གཟུགས་བཟང་པོ་ལགས། ད་པདྨ་དགའ་ཚལ་གྱི་རྒྱལ་ཡོངས་ཚོགས་སྡེ་གི་འཐུས་མི་གི་བཙག་འཐུ་གི་ལས་རིམ་འདི་ནང་ལུ་བཅའ་མར་གཏོགས་མི་ང་བཅས་ལྔ་ཡོད་ཟེར་ཞུ་ནི་ལགས། དང་ཞག་ཨིན་ཚེས་25་ལས་འགོ་བཟུང་སྟེ་ང་བཅས་ཚུ་ད་རྒེད་འོག་འདི་ནང་ལུ་ཨི་གོ་ལས་ཕར་བཞུགས་མི་མི་སེར་ཡོངས་ལུ་ང་བཅས་གདམ་ཁ་ཕུལ་ཡི་ཟེར་ཞུ་ནི་ལགས། ད་ནངས་པ་ལས་ཐོན་ཕུ་ལ་ལའི་ལ་མོ་འདི་བརྒལ་ཏེ་ངང་ལམ་ཁ་ཐུག་ལུ་གདམ་ཁ་ཕུལ་བར་འགྱོ་ནི་ཨིན་ཟེར་ཞུ་ནི་ལགས། ད་རེས་ནཱ་ལུ་འབད་དེ་ར་འབད་རུང་དྲག་ཤོས་རྫོང་བདག་གིས་དབུ་གཙོས་རྒེད་འོག་11་གི་མི་སེར་ག་ར་ནཱ་བྱོན་གནང་ནུག། བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་ཉམས་མྱོང་དུམ་གྲ་ཅིག་ཞུ་བ་ཅིན་ང་ར་ཧེ་མ་ཤེས་འཇོན་ལས་སྡེ་དང་དེ་གི་ཤུལ་ལས་ཡིག་ཚད་བློ་ལྡན་ཡིག་ཚོགས་ནང་ལུ་ཡིག་ཚད་པ་སྦེ་ལཱ་འབད་ས་གི་ས་གོ་འདི་ཡང་ང་བཅས་ར་གི་ནཱ་པདྨ་དགའ་ཚལ་རྫོང་ཁག་ནང་ལུ་ར་གཡུས་ཁ་ལས་ཕར་ང་བཅས་པདྨ་དགའ་ཚལ་རྫོང་ཁག་གི་དང་ཕུ་གི་ལམ་ལུགས་སྲོལ་ཁྱད་ཆོས་བཟངམ་ཚུ་བསྡུ་གསོག་འབད་དེ་གིས་ཏེ་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ད་རེས་སྐབས་ཅིག་ཏེ་ནཱ་བུ་གིས་ག་དེམ་ཅིག་མཁྱེན། ཏེ་ང་ད་ང་ཚོགས་སྡེ་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། ནཱ་བུ་གིས་ང་ལྕོགས་གྲུབ་ཡོདཔ་སྦེ་གཟིགསཔ་འདྲ་ཅིག་འབད་བ་ཅིན་ད་ང་ལུ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་མ་ཚད་ཏེ་ད་རེས་ནཱ་ས་གནས་ཐེམ་ཐེ་ཁ་ལས་ཕར་བཞུགས་མི་ང་བཅས་ར་གི་གདུང་བསམ་མདོ་གསུམ་གྱི་མི་སེར་པདྨ་དགའ་ཚལ་གྱི་མི་ཁུངས་ཨིན་མི་ག་ར་ལུ་ད་རེས་རྒྱང་མཐོང་ཊི་ཝི་ནང་ཏེ་གཟིགས་གནང་མི་ཚུ་ལུ་ད་རེས་ང་བཅས་ང་ལས་ད་གདམ་ཁ་ཕུལ་ནི་གི་གོ་སྐབས་རྒྱང་མཐོང་ཊི་ཝི་ནང་གཟིགས་མི་པདྨ་དགའ་ཚལ་གྱི་མི་སེར་ཡོངས་ལུ་གདམ་ཁ་ཕུལ་དོ་ཟེར་ཞུ་དོ་ལགས། ད་ང་ར་ལྕོགས་གྲུབ་ཡོདཔ་སྦེ་གཟིགསཔ་འདྲ་ཅིག་འབད་བ་ཅིན་ཏེ་ནཱ་བུ་གིས་གདམ་ཁ་གནང་ང་ར་བཙག་འཐུ་གྲུབ་ཡར་སོང་པ་ཅིན་ཏེ་ང་ར་གིས་གཞུང་དང་མི་སེར་ལུ་རྩ་བ་གསུམ་ལུ་ཐ་དམ་ཚིག་གི་སྒོ་ལས་ཕྱག་ཞུ་ནི་གི་ཁས་བླངས་གསལ་བསྒྲགས་དག་པ་ཅིག་ནང་ཞུ་གེ་ཟེར་ཞུ་ནི་ལགས། ཁས་བླངས་གསལ་བསྒྲགས་དང་པ་འདི་ཞི་བདེ་གི་རྩ་བ་ཁྲིམས་ཨིནམ་ལས་ཁྲིམས་ལས་བརྟེན་ཏེ་སྟབས་མ་བདེཝ་བྱུང་མི་ཚུ་སེལ་ནི་གི་ཁས་བླངས་ཨིན་ཟེར་ཞུ་ནི་ལགས། ད་ཁས་བླངས་གསལ་བསྒྲགས་གཉིས་པ་འདི་མི་སེར་གྱི་བར་ན་མི་སེར་དང་གཞུང་གི་བར་ན་ལཱ་ག་ཅི་ར་འབད་རུང་རྩ་ཁྲིམས་ཆེན་མོ་ལས་འགལ་མི་བཅུག་ནི་གི་ཐབས་དང་གནས་སྐབས་སྒྲིག་སྟེ་གཞུང་དང་མི་སེར་ལུ་ཟམ་པ་བཟུམ་སྦེ་ཕྱག་ཞུ་ནི་ཟེར་ཞུ་ནི་ལགས། གསུམ་པ་མི་སེར་སོ་ནམ་པ་དང་ཕན་ཐོགས་པའི་གི་སྲིད་བྱུས་ཚུ་བསྐྱར་ཞིབ་དང་གསརཔ་བཟོ་སྟེ་ཕན་ཐོགས་ཅན་ཅིག་ལུ་བཟོ་ནི་ཟེར་ཞུ་ནི་ལགས། གཞུང་གི་སྲིད་བྱུས་དང་གོང་འཕེལ་ལས་སྣའི་འཆར་གཞི་ཚུ་བསྐྱར་ཞིབ་འབད་ནི་དང་གླ་གཡོག་དང་འབྲེལ་བའི་དཀའ་ངལ་ཚུ་ག་དེ་དྲག་དྲག་སེལ་ནི་ལུ་གཞུང་ལུ་རྒྱབ་སྐྱོར་ཕུལ་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་འདེམས་ངོ་གསུམ་པ་བསོད་ནམས་དོན་གྲུབ་ཀྱིས་སྐར་མ་3་གྱི་གསལ་བཤད་གནང་ཤིག་ལགས། ལགས་སོ་ལགས། སྐྱབས་གནས་བསླུ་བ་མེད་ཟེར་བའི་སྐྱབས་གནས་དཀོན་མཆོག་གསུམ་ལས་སྐྱབས་འཇུག་གི་དངོས་གྲུབ་ཞུ། དེ་ལས་ཕ་མ་སྨོན་ལམ་གང་བཏབ་ང་བཅས་བུ་གཞི་གི་འབྲས་བུ་སྨིན་ཚུགས་པའི་བསོད་ནམས་ཅན་གྱི་ཕམ་ལས་བསོད་ནམས་ཀྱི་དངོས་གྲུབ་ཞུ། དེ་ལས་ལྷ་ཚོགས་གཅིག་གི་དཀྱིལ་འཁོར་འདྲ་བའི་ང་ ང་རའི་གི་སྤུན་ཆ་ལྟ་ལྟོ་ས་ཉེ་ཉེཝ་ཡོངས་ལུ་འདེམས་ངོ་རང་གི་ཁ་ཐུག་ལས་ཁ་ཙམ་ཚིག་ཙམ་མེད་པར་ཧིང་དྭངས་པའི་དཀྱིལ་ལས་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། འཇིག་རྟེན་པའི་དཔྱེ་གཏམ་ལུ་ཡོད་ལགས། གཏམ་ལན་ཚིག་གསུམ་མ་བྱིན་ཕ་དང་བུ་ཡང་ངོ་མི་ཤེས་ཟེར་དཔེ་འདི་གུ་གདན་འཇགས་ཏེ་གི་སྦེ་ད་རེས་ང་ར་གི་ངོ་སྤྲོད་མདོར་བསྡུས་ཅིག་ཞུ་བ་ཅིན་ང་ར་གི་མིང་འབད་བ་ཅིན་བསོད་ནམས་དོན་གྲུབ་ཟེར་སླབ་ཨིན། ང་ར་སྐྱེས་ས་སྦོམ་ས་འབད་བ་ཅིན་ན་ནོང་རྒེད་འོག་ཡིག་ཚང་ཚུ་ལས་ཨིན། དེ་དང་འབྲེལ་ཏེ་གི་སྦེ་ང་ར་གི་ཤེས་ཡོན་གྱི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་མཐོ་རིམ་གོང་མའི་ཁྲིམས་དོན་སློབ་སྦྱོང་འདི་རྒྱ་གར་རྒྱལ་ཁབ་ཀྱི་ལོ་ངོ་ལྔ་གི་རིང་ལུ་སློབ་སྦྱོང་འབདཝ་ད་དེ་གི་ཤུལ་ལས་རྒྱལ་ཡོངས་ཁྲིམས་དོན་སློབ་སྦྱོང་འདི་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ལོ་ངོ་གཉིས་ཀྱི་དོན་ལས་སློབ་སྦྱོང་འབད་ཡི་ཟེར་ཞུ་ནི་ཨིན་ལགས། རང་གི་ཤེས་ཚད་དང་ཉམས་མྱོང་ཁྲིམས་ཨིན་པ་ལས་བརྟེན་ཏེ་གིས་ལཱ་འབད་ས་གི་ས་གོ་གཞན་ཁར་མིན་འདུག་ལགས། ཁྲིམས་དང་འབྲེལ་བའི་གི་ལཱ་ཙང་ཙ་ར་འབད་དེ་ཡི་ཟེར་ཞུ་ནི་ལགས། དེ་དང་འབྲེལ་ཏེ་གིས་སྦེ་ད་རེས་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འཐུས་མི་ག་བཙག་འཐུ་གྲུབ་སྟེ་འབད་རུང་ལགས། ཆ་རྐྱེན་ངོ་མ་ང་བཅས་ར་གི་རྩ་ཁྲིམས་ཆེན་མོ་གི་རྩ་ཚན་11པའི་གི་དོན་ཚན་གཉིས་པ་གི་དགོངས་དོན་དང་འཁྲིལ་ཏེ་གིས་སྦེ་དང་པ་ཁྲིམས་གསར་རྩོམ་འབད་ནི་ཨིན་མས་ལགས། གཉིས་པ་ང་བཅས་རའི་ཁྲིམས་འདི་ཚུ་འཕྲི་སྣོན་དང་ལེགས་བཅོས་འབད་ནི་ཨིན་མས། ཏེ་ང་ར་སྒེར་གྱི་ཁྲིམས་རྩོད་པ་སྦེ་ཕྱག་ཞུ་བའི་གི་ནམ་དུས་ལུ་ལགས། ད་ཧེ་མ་དྲང་ཁྲིམས་ལྷན་སྡེ་ནང་ཡང་ཕྱག་ཞུ་ཡི། ངན་ལྷད་བཀག་སྡོམ་ནང་ཡང་ཕྱག་ཞུ་ཡི། མཇུག་ར་ང་ར་སྒེར་གྱི་ཁྲིམས་རྩོད་པ་སྦེ་ཕྱག་ཞུ་ཡི་ལགས། སྒེར་གྱི་ཁྲིམས་རྩོད་པ་སྦེ་ཕྱག་ཞུ་བའི་གི་ནམ་དུས་ལུ་ང་བཅས་རའི་འབྲུག་རྒྱལ་ཁབ་ཀྱི་ཆེ་དབང་ཅན་མི་གི་ཁྲིམས་ཡིག་འདི་ཚུ་སྟབས་མ་བདེ་ཁག་ཁ་དོན་ཚན་ལེ་ཤ་ཅིག་ར་མཇལ་ཡི་ལགས། མཇལ་བ་ལས་བརྟེན་ཏེ་གིས་སྦེ་འདི་ཚུ་སྟབས་མ་བདེཝ་འདི་ཚུ་འཕྲི་སྣོན་མ་འབད་བ་ཅིན་འདི་རང་རྐྱང་གི་ཚ་གྱང་མེན་མས་ལགས། རྒྱལ་ཁབ་ཀྱི་ཚ་གྱང་ཨིན་མས། ཞི་བདེ་དང་དགའ་སྐྱིད་ཀྱི་རྩ་བ་ཁྲིམས། སྤྱིར་བཏང་ང་བཅས་ར་གིས་འཕྲི་སྣོན་མ་འབདཝ་འདྲ་བ་ཅིན་སྤྱིར་བཏང་མི་མང་ལུ་བརྡབ་གསིག་འབྱུང་སྲིད་ནི་མས་ཟེར་མི་ཚ་གྱང་ལངས་ཏེ་གིས་སྦེ་ད་རེས་ང་བཅས་ར་པདྨ་དགའ་ཚལ་རྫོང་ཁག་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། ད་དེ་བཞིན་རང་གི་ད་རེས་ཁས་བླངས་གསལ་བསྒྲགས་ཡང་ང་བཅས་ར་གི་རྩ་ཁྲིམས་ཆེན་མོ་དགོངས་དོན་དང་འཁྲིལ་ཏེ་གིས་འབདཝ་ད་རྒྱལ་ཡོངས་ཚོགས་སྡེ་གི་ཆ་རྐྱེན་ངོ་མ་འདི་ཁྲིམས་གསར་རྩོམ་དང་དེ་ལས་ལེགས་བཅོས་འབད་ནི་ཨིན་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་ཡང་ཁས་བླངས་གསལ་བསྒྲགས་ཡང་དེ་གི་སྟེང་དུ་ཞུ་ནི་ཨིན་ཟེར་ཞུ་ནི་ལགས། དང་པ་ལགས། ང་བཅས་ར་གི་འབྲུག་གི་ཉེས་འགེལ་ཁྲིམས་དེབ་ལགས། དོན་ཚན་འབད་བ་ཅིན་177 བཙན་གཡེམ་གྱི་གནད་འགེལ་ལས་བརྟེན་ཏེ་གིས་སྦེ་འགྲེལ་བཤད་འདི་ཚུ་འཕྲི་སྣོན་འབད་དགོཔ་འདུག། དེ་ལས་183པ་ལགས། བཙན་གཡེམ་གྱི་གནད་འགེལ་འདི་ཡང་འཕྲི་སྣོན་འབད་དགོཔ་འདུག་ཟེར་ཞུ་ནི་ལགས། ད་གཉིས་པ་གི་ཐད་ཁར་ཡོདཔ་ད་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་བཅའ་ཁྲིམས་ཡང་ཡོངས་རྫོགས་སྦེ་འཕྲི་སྣོན་འབད་དགོཔ་སྦེ་ར་མཇལ་ཡི། ད་གསུམ་པ་ཁྲིམས་གསར་རྩོམ་གྱི་ཐད་ཁར་ཡོདཔ་ད་ལུ་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་ནང་གཞི་རྟེན་ཐོབ་དབང་ནང་ཁ་གསལ་སྦེ་བཀོད་དེ་ལགས། རྒྱབ་མི་གི་ཐོབ་དབང་ལགས། ཨིན་དེ་འབད་རུང་ལགས། ད་ལྟོ་ཚུན་ཚོད་རྒྱབ་མི་གི་ཐོབ་དབང་འདི་ང་བཅས་ཀྱིས་སྤྱོད་མ་ཚུགས། སྤྱོད་མ་ཚུགས་མི་འདི་ང་བཅས་ར་གི་དེ་གི་སྟེང་དུ་བཅའ་ཁྲིམས་དང་སྒྲིག་གཞི་ཅིག་མིན་འདུག། དེ་འབདཝ་ལས་བརྟེན་ཏེ་གིས་སྦེ་བཅའ་ཁྲིམས་གསར་རྩོམ་འབད་དེ་གིས་སྦེ་ཕྱག་ཞུ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ང་བཅས་ཀྱི་འདེམས་ངོ་བཞི་པ་སངས་རྒྱས་དབང་ཕྱུག་ལུ་སྐར་མ་3གྱི་གོ་སྐབས་ཕུལ་གེ། ལགས་སོ་ལགས། དེ་རིང་ང་བཅས་རའི་པདྨ་དགའ་ཚལ་གྱི་འདེམས་ངོ་གི་བར་ན་རྩོད་བསྡུར་གྱི་ནང་ལུ་སྐུ་མགྲོན་གཙོ་བོ་སྦེ་དྲག་ཤོས་རྫོང་བདག་དེ་ལས་དྲག་ཤོས་རྫོང་རབ་དེ་ལས་སྡེ་དང་ལས་ཁུངས་ཀྱི་འགོ་དཔོན་འདི་ཚུ་དེ་ལས་ང་བཅས་རྒེད་འོག་11གི་མི་སེར་འདི་ཚུ་ལུ་དང་ད་རུང་ར་རྒྱང་མཐོང་ཊེ་ལི་བི་ཞཱན་ལུ་གཟིགས་བཞུགས་མི་པདྨ་དགའ་ཚལ་མི་ག་ར་ལུ་ང་གི་ཧོངས་ལས་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་དང་ཞག་ཁམས་ཅིག་མ་པ་མི་མང་ཤོས་ཀྱིས་ར་མཁྱེན་དོ་འོང་ལགས། མཐོང་ཡང་མཐོང་དོ་འོང་ལགས། མ་མཐོང་མི་མི་འདི་ཚུ་དང་མ་མཁྱེན་མི་མི་འདི་ཚུ་ལུ་ང་གིས་ངོ་སྤྲོད་སྦེ་མཁྱེན་མི་མི་འདི་ཚུ་ལུ་དྲན་གསོ་སྦེ་ཞུ་བ་ཅིན་ང་གི་མིང་འདི་ད་རུང་ར་ཚར་གཅིག་ཞུ་བ་ཅིན་སངས་རྒྱས་དབང་ཕྱུག་ལགས། རྒེད་འོག་འདི་འབད་བ་ཅིན་ཡུ་རུང་། ཏེ་གཡུས་འདི་འབད་བ་ཅིན་སྒོམ་ཚང་སྤོ་རི་ལགས་ཟེར་ཞུ་ནི་ཨིན་ལགས། ད་ངོ་སྤྲོད་དང་འཁྲིལ་ཏེ་ང་ར་གི་ཤེས་ཡོན་དང་ཉམས་མྱོང་ཨ་ཙི་རེ་མ་ཞུ་བ་ཅིན་ང་ཡང་བསམ་པ་མི་བཟོ་བས་ཟེར་ཞུ་ནི་ཨིན་ལགས། ཏེ་ཤེས་ཡོན་ལས་འབད་བ་ཅིན་མཐོ་རིམ་ཤེས་ཚད་འདི་ཏེ་མཐོ་རིམ་ཤེས་ཚད་འདི་ཕར་ཤེས་རབ་རྩེ་མཐོ་རིམ་ལས་གནམ་ལོ་1987ལགས། ལོ་31གི་སྔོན་མ་ལས་ཚར་ཚར་ཨིན་ཟེར་ཞུ་ནི་ཨིན་ལགས། དེ་ཚར་ཞིནམ་ལས་ཏེ་རྒྱལ་ཡོངས་ཞི་གཡོག་ཆོས་རྒྱུགས་མཐར་འཁྱོལ་ཞིནམ་ལས་བཙག་འཐུ་གྲུབ་ཞིནམ་ལས་ཏེ་ང་གིས་ལོ་གཡོག་འགོ་དང་པ་འདི་ཏེ་འཆར་གཞི་ལྷན་ཁག་ལས་སྦེ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ལོ་གཅིག་གཉིས་ཅིག་གི་རྒྱབ་ཁ་ལས་ད་རུང་ར་ང་བཅས་ཀྱི་གློག་རིག་ཀམ་པིའུ་ཊར་བརྡ་དོན་འཕྲུལ་རིག་འདི་ཏེ་གཞི་བཙུགས་དགོ་པས་ཟེར་གཞུང་ཞབས་ལས་བཀའ་ཕེབས་ཏེ་དེ་ལས་ང་མར་ཤེས་ཡོན་སྦྱང་པར་ད་རུང་ར་ཨ་མེ་རི་ཀ་ལུ་ཏེ་ཁ་སྐོང་མཐོ་རིམ་ཟེར་ཏེ་ལོ་གཅིག་དེ་ཅིག་གི་ཤེས་ཡོན་སྦྱང་པར་ཕར་ཨ་མེ་རི་ཀ་ལུ་འགྱོ་ཡི་ཟེར་ཞུ་ནི་ལགས། དེ་ལས་ཚུར་ལོག་ལྷོད་ཞིནམ་ལས་ད་རུང་ར་ལོ་ལྔ་དེ་ཅིག་གི་རྒྱབ་ཁ་ལས་ ཏེ་གཙུག་སྡེ་གི་མཐོ་རིམ་ཟེར་ད་རུང་ར་བརྡ་དོན་འཕྲུལ་རིག་གི་ནང་ན་ར་རྐྱབ་རྐྱབ་ཨིན་ཕར་ཡུ་ཀེ་ལས་ཟེར་ཞུ་ནི་ལགས། ཏེ་ང་ཉམས་མྱོང་འབད་བ་ཅིན་ཏེ་ཞིང་གི་གཞུང་ནང་ལུ་འཆར་གཞི་གི་ལྷན་ཁག་འོག་ལུ་བརྡ་དོན་འཕྲུལ་རིག་ནང་ལུ་ལོ་14་དེ་ཅིག་ཕྱག་ཞུ་ཡི། དེ་འཕྲོ་མཐུད་དེ་ད་རུང་ར་ཕར་བརྒྱུད་རིམ་ལྷན་ཁག་ནང་ལུ་ལོ་དྲུག་དེ་ཅིག་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཀྱི་ཉམས་མྱོང་འབད་བ་ཅིན་ང་ལུ་ལོ་20་གི་ཉམས་མྱོང་ཡོད་ཟེར། ཏེ་ལོ་ཨིན་ལོ་2007་ལུ་ང་གཞུང་ལས་དགོངསམ་ཞུ་ཞིནམ་ལས་རྒྱལ་སྤྱི་གི་ལས་སྡེ་ཡུ་ནེ་སི་ཀོ་དང་དེ་ལས་ཨེ་ཤི་ཡན་ཌི་ཝེ་ལོབ་མེནཊ་བེངཀ་ནང་ལུ་ལོ་10་གི་རིང་དེ་ཅིག་ལུ་ཕྱག་ཞུ་ཡི་ཟེར། ཏེ་ང་ར་གི་ཉམས་མྱོང་འབད་བ་ཅིན་རྒྱལ་སྤྱི་དང་རྒྱལ་ཡོངས་བསྡོམས་ཏེ་འབད་བ་ཅིན་ཏེ་ལོ་30་དེ་ཅིག་གི་ཉམས་མྱོང་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་འདེམས་ངོ་ལྔ་པ་ཆོས་སྐྱིད་རྡོ་རྗེ་ཁ་ཐུག་ལས་སྐར་མ་3་གྱི་གསལ་བཤད་གནང་ལགས། ལགས་སོ། ད་རེས་ནཱ་ལུ་བྱོན་གནང་མི་དྲག་ཤོས་རྫོང་བདག་མཆོག་དང་གཞན་ཆེ་བསྟོད་འགོ་དཔོན། དེ་ལས་བྱམས་སྐྱོང་སྲི་ཞུ་མི་ཡོངས་དང་ལྷག་པར་དུ་གདུང་བསམ་པདྨ་དགའ་ཚལ་རྫོང་ཁག་མངའ་འོག་གི་རྒེད་འོག་11་གི་མི་སེར་ཡོངས་ལུ་དང་པ་ར་ངེའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ངོ་སྤྲོད་དུམ་གྲ་ཅིག་ཞུ་བ་ཅིན་ངེའི་མིང་ཆོས་ཉིད་རྡོ་རྗེ་ཨིན་ཟེར་ཞུ་ནི་ལགས། སྐྱེས་ས་སྦོམ་ས་འབད་བ་ཅིན་ངང་ལམ་དྲུང་ཁག་བདེ་ཆེན་གླིང་རྒེད་འོག་གི་ཡང་མ་ལ་ཤིང་ཨིན་ཟེར་ཞུ་ནི་ལགས། ཤེས་ཚད་ཀྱི་སྐོར་ལས་ཞུ་བ་ཅིན་ལོ་ངོ་5་གི་རིང་རྒྱ་གར་ལུ་སྦེ་ནང་རིག་དང་ཁྲིམས་རིག་གི་གཙུག་ལག་གཞི་རིམ་གྱི་དཔེ་ཆ་ལྟ་ཡི་ཟེར་ཞུ་ནི་ལགས། དེ་ལས་ལོ་ངོ་2་ཚུན་ཚོད་ཐིམ་ཕུག་ལུ་སྦེ་ང་བཅས་ར་རའི་འབྲུག་གི་ཁྲིམས་དང་རྒྱལ་ཡོངས་སྐད་ཡིག་རྫོང་ཁག་གི་སྐོར་ལས་མཐོ་རིམ་གོང་མའི་དཔེ་ཆ་ལྟ་ཡི་ཟེར་ཞུ་ནི་ལགས། དེ་ལས་ལོ་ངོ་1་ཚུན་ཚོད་ཕྱིའི་རྒྱལ་ཁབ་ཨ་མེ་རི་ཀ་ལུ་སྦེ་ཁྲིམས་ཀྱི་གཙུག་ལག་མཐོ་རིམ་གྱི་ཤེས་ཚད་སྦྱང་ཡི་ཟེར་ཞུ་ནི་ལགས། ད་ཉམས་མྱོང་གི་སྐོར་ལས་ཞུ་བ་ཅིན་ད་ཡུདཔ་ཅིག་ལོ་ངོ་8་དེ་ཅིག་ཕྱག་ཞུ་ཡི། འགོ་དང་པ་ར་ང་བཅས་ར་ཐིམ་ཕུག་ལུ་ཡོད་མི་ཁྲིམས་ཁང་གོང་མ་ལས་འགོ་བཙུགས་ཏེ་དེ་གི་ཤུལ་ལས་རྒྱལ་ཡོངས་ཞི་གཡོག་ལྷན་ཚོགས། དེ་གི་ཤུལ་ལས་ངན་ལྷད་བཀག་སྡོམ་ལྷན་ཚོགས། དེ་ལས་འབྲུག་གཞི་རྟེན་ཚད་འཛིན། དེ་ལས་མཇུག་ར་འབྲུག་བཟོ་སྐྲུན་གོང་འཕེལ་ཚུ་གི་ནང་ཕྱག་ཞུ་ཡི་ཟེར་ཞུ་ནི་ལགས། ད་ང་བཙག་འཐུ་གྲུབ་པ་ཅིན་ག་དེ་སྦེ་ཕྱག་ཞུ་ཚུགས་ཟེར་ཞུ་དོ་ཅིག་འབད་བ་ཅིན་དང་པ་ར་ང་བཅས་ར་འབྲུག་གི་རང་དབང་རང་བཙན་དང་བདེ་སྲུང་གཅིག་མཐུན་སྲུང་སྐྱོབ་ཀྱི་དོན་ལུ་ཕྱག་ཞུ་ནི་ཟེར་ཞུ་ནི་ལགས། ད་གཉིས་པ་འབད་བ་ཅིན་ཨམ་སྲུ་དེ་ལས་ཚོང་པ་དེ་ལས་ལཱ་གཡོག་དང་ཕམ་རྒན་ཤོས་ཚུ་ལུ་ཕན་པའི་ཁྲིམས་བཟོ་དགོཔ་ཡོད་པ་ཅིན་དེ་གི་སྐོར་ལས་ཞུ་བ་འབད་ནི་ཡང་ན་ལགས་ངེའི་ཧོངས་ལས་རྒྱབ་སྐྱོར་ཞུ་ནི་ཟེར་ཞུ་ནི་ལགས། ད་གསུམ་པ་འབད་བ་ཅིན་པདྨ་དགའ་ཚལ་གྱི་མི་སེར་ལུ་ཕན་པའི་སྲིད་བྱུས་འཆར་གཞི་ཚུ་བསྐྱར་ཞིབ་འབད་དགོ་པ་ཅིན་འདི་བསྐྱར་ཞིབ་འབད་ནི་ལགས། ཡང་ངེ་གི་ཁ་ཐུག་ལས་རྒྱབ་སྐྱོར་འབད་ནི་ཨིན་ཟེར་ཞུ་ནི་ལགས། བཞི་པ་འབད་བ་ཅིན་པདྨ་དགའ་ཚལ་རྫོང་ཁག་ནང་ལུ་མི་སྡེ་དཔལ་འབྱོར་གོང་འཕེལ་གྱི་ཕྱག་ལཱ་མཛདཔ་ད་ལུ་ད་འབྲེལ་ཡོད་ལས་སྡེ་དང་ལས་ཁུངས་ཚུ་ལུ་རྒྱབ་སྐྱོར་ཕུལ་ནི་ཟེར་ཞུ་ནི་ལགས། མཇུག་ར་པདྨ་དགའ་ཚལ་རྫོང་ཁག་གི་མི་སེར་ལུ་ཐོབ་ཡོད་པའི་དཀའ་ངལ་ཚུ་ཉན་ཞིནམ་ད་སེལ་ནི་གི་དོན་ལུ་ཆ་རོགས་འབད་ནི་ཨིན་ཟེར་ཞུ་ནི་ལགས། ལགས་སོ་ལགས། ལགས་སོ། བཀའ་དྲིན་ཆེ། འདེམས་ངོ་ལྔ་ཆ་ར་གིས་དུས་ཚོད་ཀྱི་ནང་འཁོད་ནང་ལུ་ཏེ་ལེགས་ཤོམ་སྦེ་ར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ད་འདེམས་ངོ་རྒྱ་མཚོ་གིས་ད་ཅི་ཁྱོད་ར་གིས་འགོ་བཙུགས་གསལ་བཤད་ཕུལ་བའི་སྐབས་སུ་གི་ནང་ལས་ང་ར་གིས་དེ་ལུ་ལྟ་དྲངས་ཏེ་གི་སྦེ་དེ་ལས་གཞི་བཞག་སྟེ་གི་སྦེ་དྲི་བ་ཞུ་དགོཔ་སྦེ་ཡོད་དེ། ནཱ་གིས་མ་པ་ལེ་ཤ་ར་གསུངས་ཏེ་གསུངས་མི་གི་གྲས་ལས་གཅིག་འདི་ཕྱི་རྒྱལ་གྱི་ལྟ་བཤལ་པ་ཚུ་པདྨ་དགའ་ཚལ་ནང་ལུ་གཞི་བཙུགས་འབད་ནི་གསུངས་ཏེ་པ་ལགས། ད་དེ་པདྨ་དགའ་ཚལ་ལུ་འོས་འབབ་ཅིག་ག་ཅི་སྦེ་ག་དེ་སྦེ་ཡོད་དེ་གི་སྦེ་གསུངས་གསུངསམ་མེན་ན་ཅིག། ག་ཅི་སྨོ་ཟེར་བ་ཅིན་པདྨ་དགའ་ཚལ་ལུ་ང་བཅས་ར་གི་ཕྱིའི་ལྟ་བཤལཔ་འདི་ཚུ་འོང་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་ད་ཁྱད་ཆོས་དང་ཁྱད་གཞི་ལེ་ཤ་ར་ཚང་དགོཔ་འདུག། ཏེ་དེ་ཚུ་ནཱ་གིས་འོས་འབབ་འདུག་ཟེར་མནོ་ཞིན་ན་སྦེ་པདྨ་དགའ་ཚལ་ལུ་ལྟ་བཤལཔ་ཅིག་འོངམ་འདྲཝ་ཅིག་འབད་བ་ཅིན་འོང་ས་གི་ས་གོ་འདུག། རྒྱ་སྐྱེད་བཏང་ས་གི་ས་གོ་འདུག་ཟེར་མནོ་སྟེ་སྦེ་གསུངས་གསུངསམ་མེན་ན། ཡང་ཅིན་ད་དེ་ནང་ལུ་དེ་སྦེ་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ཚུ་ཐུགས་དགྱེས་ཞིན་ན་སྦེ་ཐུགས་ངལ་རངས་ཞིན་ན་སྦེ་ཏེ་རྒྱབ་སྐྱོར་ཅིག་ཐོབ་ནི་མས་མནོ་ཞིན་ན་སྦེ་དེ་སྦེ་གསུངས་གསུངསམ་ཨིན་ཅིག། བཀའ་དྲིན་ཆེ་ལགས། ད་ང་གིས་མིག་གིས་ངོ་མ་རང་ལགས། ཨ་ལུ་ཚུ་གཡོག་གི་དཀའ་ངལ་ད་ལྟོ་ཡོད་མི་འདི་ཚུ་འདི་ཨ་ནི་གཡོག་ག་ར་ཐོབ་ཚུགསཔ་བཟོ་ནི་གི་དོན་ལས་ལགས། ད་གཡོག་གི་དཀའ་ངལ་སེལ་ནི་གི་ལགས། གཡོག་མ་ཐོབ་པའི་གི་དཀའ་ངལ་སེལ་ནི་གི་དོན་ལས་དེ་ལས་ རོགས་ལྟ་བཤལཔ་ཚུ་འདི་ནཱ་ཡིག་བཙུགས་འབད་བ་ཅིན་འདི་དེ་ལས་ང་བཅས་ག་ར་ལུ་ཕན་ཐོགས་འོང་ཟེར་ཞུ་ནི་ཨིན། ཨ་ལུ་ཚུ་གཡོག་གི་དཀའ་ངལ་སེལ་ནི་སྨོ་ལགས། དཀའ་ངལ་སེལ་ནི་ཨིན་རུང་དེ་ལས་རྒྱལ་ཁབ་ཀྱི་འོང་འབབ་ལེགས་ཤོམ་སྦེ་བཟོ་ནི་གི་ཨ་ནི་འོས་འབབ་ཡང་ཡོད་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་སྔོན་མ་རང་སྲིད་བྱུས་བཟོ་ཞིནམ་ལས་ཡིག་བཙུགས་འབད་དགོ་ལགས། ད་ལྟོ་རང་གི་སྲིད་བྱུས་རང་མ་བཟོ་དེ་ལས་ཡིག་བཙུགས་ག་དེ་སྦེ་འབད་ནི་ཨིན་ན་ཟེར་ཞུ་ནི་ཨིན། ང་བཅས་ནཱ་ཨིན་པ་ཅིན་ལྷ་ཁང་དང་དགོན་སྡེ་དེ་ལས་གནས་ཚུ་གནམ་མེད་ས་མེད་རྩ་ཆེ་ཏོག་ཏོ་ཡོད་ས་ཡོད་ཟེར་ཞུ་ནི་ཨིན། དེ་ལས་ནཱ་གི་རྒྱ་གར་གྱི་ལྟ་བཤལཔ་ཡང་མིན་འདུག། ཕྱི་རྒྱལ་གྱི་དེ་ལས་ཕར་ཕྱི་རྒྱལ་ཨོ་ཝར་སིསི་གི་ལྟ་བཤལཔ་ཡང་མིན་འདུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་འདི་ང་བཅས་ནཱ་ཡང་ཏེ་ཟ་ཁང་ལེགས་ཤོམ་ཅིག་རྐྱབ། ཁོང་སྡོད་ནི་གི་བདེ་ཏོག་ཏོ་ཟ་ནི་གི་བདེ་ཏོག་ཏོ་ཅིག་ཨ་ནི་སྦེ་ཡིག་བཙུགས་ཞིནམ་ལས་ཁོང་ཚུ་ག་དེ་དྲག་དྲག་ང་བཅས་ཀྱིས་ག་དེ་དྲག་དྲག་ཁོང་ཚུ་ནཱ་པདྨ་དགའ་ཚལ་ལུ་ནཱ་ས་གོ་འཁྱིད་ནི་གི་ས་གོ་ཡང་ཡོད་ཟེར་ཞུ་ནི་ཨིན། ཅིག་ནཱ་འབད་བ་ཅིན་ཡོངས་ལ་དགོན་པ་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་ཨིན་ལགས། དེ་མ་ཚད་ཕར་དུང་དཀར་ལྷ་ཁང་དེ་ལས་རེ་ལྡིང་ལྷ་ཁང་དེ་ལས་ཁ་ཝར་ཨ་ནི་ཚུ་འདི་སྔོན་མ་སྔོན་མ་ཨ་ནི་ག་གི་ཨིན་ག་གནས་ག་ཅི་བཟུམ་ཨིན་ན་ག་གིས་ར་མི་ཤེས་ལགས། ཨ་ནི་བཟུམ་འདི་ཨ་ནི་བཟུམ་གྱི་ཁོང་ཚུ་མཇལ་ཁ་ཡང་གནང་། ཨ་ནི་འབདཝ་ད་འདི་ཕན་ཐོགས་འོང་ཟེར་མནོཝ་མས་ལགས། ང་བཅས་ཡང་ཕན་ཐོགས་འོང་། ཁོང་ཚུ་ཡང་ཏེ་ཨ་ནི་བཟུམ་མཇལ་ཡི་ཟེར་སྨོ། འབྲུག་ནང་འགྱོ་སྦེ་གཉིས་ཆ་ར་ལུ་ཕན་ཐོགས་འོང་ཟེར་ཞུ་ནི་ལགས། དེ་མ་ཚད་ཕར་ལགས་ངང་ལམ་ཆོས་འཁོར་གླིང་འགྱོ་ས་གི་ལམ་ཁ་ལུ་ལགས་ཏེ་གུ་རུ་རིན་པོ་ཆེ་ཨ་ནི་ངལ་གསོ་སྦེ་བཞུགས་ཏེ་འདུག་ཟེར་ཞུ་ནི་ཨིན་ལགས། མ་པ་འདི་ལུང་ཁང་མ་ཟེར་སླབ་མི་འདི་ཨ་ནི་ཨ་ནཱ་ལུ་གུ་རུ་རིན་པོ་ཆེ་དང་དེ་ལས་གཞན་འཁོར་དང་བཅས་པ་ག་ར་བཞུགས་ཏེ་འདུག་ཟེར་ཞུ་ནི་ཨིན། ཨ་ནི་ཚུ་གནས་བཟངམོ་ཚུ་འདི་ག་ཏེ་ང་བཅས་ཨ་ནི་པདྨ་དགའ་ཚལ་ནང་ཡོད་དེ་འབདཝ་ད་འདི་ང་བཅས་ཀྱིས་ད་ལྟོ་འདི་སྲིད་བྱུས་མ་བཟོ་སྟེ་ག་ནི་ཡང་མ་འབད། ཨ་ནི་འབད་ནི་འདི་གིས་ཨ་ནི་སྦེ་ལུས་སོང་ནུག་ཟེར། ལ་ལུ་ཚུ་གིས་འདི་ནཱ་པདྨ་དགའ་ཚལ་ལ་ལུ་ཚུ་གིས་འདི་ཕྱི་གླིངཔ་ཡང་མ་མཐོང་མཐོང་འོང་ཟེར་ཞུ་ནི་ཨིན། གཡུས་ཁ་གི་མི་ཚུ་ལགས། ཨ་ནི་འབད་ནི་འདི་གིས་ང་གིས་འདི་ངལ་གསོ་སྦེ་ལགས། ཨ་ནི་འབད་ནི་འདི་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ལགས་སོ། ད་ང་འདེམས་ངོ་གཉིས་པ་ལགས། འདེམས་ངོ་གཉིས་པ་ཤེས་རིག་དོན་ཚོགས་ཁྱོད་རའི་ཁ་ཐུག་ལས་ད་ཅི་གསུང་མི་གི་གྲས་ལས་ཅིག་ལགས། ཁྲིམས་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་འདི་ཚུ་ཏེ་ད་སེལ་ནི་ཟེར་མས་པ་ལགས། ད་འདི་ག་ཅི་ལུ་གཞི་བཞག་སྟེ་སྦེ་གསུངས་གསུངསམ་ལགས། ཁྲིམས་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་ཐོནམ་སྨོ། ཁྲིམས་ལག་ལེན་འཐབ་མི་ཚུ་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་ཐོནམ་སྨོ། ཁྲིམས་ལས་བརྟེན་ཏེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་འདི་ག་ར་གཞི་འདི་རྩ་ཁྲིམས་ཆེན་མོ་ལས་ལྟ་དྲངས་ཏེ་སྦེ་བཟོ་བཟོཝ་ཨིན་ཟེར། གསུང་མི་གིས་དེ་སྦེ་གསུངམ་མས། ཞུ་མི་གིས་དེ་སྦེ་ཞུཝ་མས། ཏེ་ད་རེས་ཁྱོད་ར་ཁྲིམས་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་མས་ཟེརཝ་ད་ལུ་ད་ཁྲིམས་འདི་ཏེ་ད་རུང་ག་ཅི་ར་འབད་རུང་ལེགས་ཤོམ་སྦེ་བརྩམས་ཏེ་འདུག། ཏེ་བསྐྱར་ཞིབ་འབད་མི་བསྐྱར་ཞིབ་མཛད་དེ་ར་འདུག་ཟེར་གསུངམ་མས། དེ་འབདཝ་ད་ཁྲིམས་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་ཐོནམ་ཨིན་ན། ཁྲིམས་ལག་ལེན་འཐབ་མི་ལས་སྟབས་མ་བདེཝ་ཐོན་ཐོནམ་ཨིན་ན། ཨ་ནི་གཉིས་ཁ་གསལ་ཞིནམ་ལས་ག་དེ་གསལ་གནང་ནི་ཨིན་ན་ལགས་ནཱ་གིས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་ང་ར་གིས་ཁས་བླངས་གསལ་བསྒྲགས་དང་པ་འདི་ཨིན་ལགས། འདི་ལགས། གཞི་འདི་གི་རྩ་བ་ཁྲིམས་ཨིན་ཟེར། ཁྲིམས་ལས་བརྟེན་ཏེ་སྟབས་མ་བདེཝ་བྱུང་མི་འདི་སེལ་ནི་གི་ཁས་བླངས་ཨིན་ཟེར་མི་འདི་ལགས། ད་ལྟོ་དྲི་བ་འདི་ཡང་འདི་ཨིན་པས་ལགས། ཁྲིམས་ལས་སྟབས་མ་བདེཝ་ག་ཅི་ཐོནམ་ཨིན་ན་ཟེར་ལགས། ད་ད་ཅི་འདི་གི་གསལ་བཤད་འདི་ཏེ་བཤད་པ་སྦེ་ཕུལ་ནི་གི་དུས་ཚོད་མ་ཐོབ་ལགས། ད་ད་ལྟོ་འདི་གི་སྐོར་ལས་བཤད་པ་དུམ་གྲ་ཅིག་ཞུ་བ་ཅིན་ལགས། ད་མ་གཞི་ང་བཅས་ལུ་ང་བཅས་མི་སེར་ལུ་དགོཔ་འདི་ངོ་མ་ར་བདེ་སྐྱིད་འདི་ཨིན་ལགས། དགའ་སྐྱིད་འདི་ལགས། ད་དགའ་སྐྱིད་ང་བཅས་ལུ་དགོ་པ་ཅིན་ལགས། ཁྲིམས་འདི་ལེགས་ཤོམ་དགོ་པས་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་འདི་གི་དོན་དག་ངོ་མ་འདི་ང་ར་གིས་ཞུ་དགོཔ་ངོ་མ་འདི་ལགས། ཁྲིམས་ལས་བརྟེན་ཏེ་སྟབས་མ་བདེཝ་ཟེར་མི་འདི་དཔེ་སྦེ་ཞུ་གེ་ལགས། ཧེ་མ་ཧེ་མ་ལོ་གྲངས་འབད་བ་ཅིན་90་དེ་ཅིག་ཁར་བཞུགས་མི་གི་བཟོ་མི་གི་ཁྲིམས་འདི་ད་ལྟོ་ལག་ལེན་འཐབ་ད་སྟབས་མི་བདེ་ཟེར་ཞུ་ནི་ལགས། འདི་ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་གཡུས་སྒོ་འབད་རུང་རྒྱལ་ཁབ་སྤྱིར་བཏང་རྫོང་ཁག་ག་ཅི་ར་ཨིན་ཏེ་ར་འབད་རུང་ཡར་རྒྱས་གོང་འཕེལ་དང་བསྟུན་ཏེ་གིས་སྦེ་ཁྲིམས་འདི་བསྐྱར་གསོ་འགྱོ་དགོ་ཟེར་ཞུ་ནི་ལགས། བསྐྱར་ཞིབ་འབད་དགོ་ཟེར་ཞུ་ནི་ལགས། ཧེ་མ་ཧེ་མ་བརྩམས་མི་གི་ཁྲིམས་འདི་ད་ལྟོ་འདི་ལག་ལེན་འཐབ་སྡོད་པ་ཅིན་ཏེ་ད་ལྟོ་ ད་འདི་སྟབས་མི་བདེཝ་ཐོན་འོང་ཟེར་ཞུ་ནི་ལགས། དེ་འབད་ནི་འདི་གིས་ཁྲིམས་བསྐྱར་ཞིབ་དང་བསྐྱར་གསོ་འབད་དགོཔ་ཚུ་འདི་འབད་དེ་གིས་སྦེ་ད་སྟབས་བདེ་དུ་བཟོ་ནི་གི་དམིགས་པ་དེ་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་གསུམ་པ་བསོད་ནམས་དོན་གྲུབ་ཁྱོད་རའི་ཁ་ཐུག་ལས་ཅིག་ལགས། ཤེས་ཚད་དང་ཉམས་མྱོང་ལས་བརྟེན་ཏེ་གིས་སྦེ་ཏེ་ལཱ་འབད་ས་གི་ས་གོ་གཞན་ཁར་མིན་འདུག་ཟེར་ནཱ་གིས་ཅིག་དེ་སྦེ་གསུངས་དེས་ལགས། ད་ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ཁྲིམས་ཀྱི་ཏེ་ད་གཙུག་ལག་ཤེས་ཡོན་སྦྱང་མི་འབད་རུང་འདྲ་མཐོ་རིམ་ཤེས་ཚད་སྦྱང་མི་འབད་རུང་འདྲ་ག་ར་རྒྱལ་ཡོངས་ཚོགས་སྡེ་ནང་ར་འཛུལ་དགོཔ་བཟུམ་མའི་གི་ཏེ་ཚོར་སྣང་བཟུམ་མའི་བྱུང་སྲིད་ནི་མས། ད་ནཱ་གིས་གསུངས་དེས་པ་ལགས། ཁྲིམས་དང་ཁྱོད་ར་གི་ཤེས་ཚད་དང་ཉམས་མྱོང་ལས་བརྟེན་ཏེ་སྦེ་ཏེ་ལཱ་འབད་སའི་ས་གོ་གཞན་ཁར་མིན་འདུག་ཟེར་མི་ཅིག་དེ་ག་དེ་སྦེ་གསུངས་གསུངསམ་ཨིན་ན་ཅིག། ལགས་སོ། བཀའ་དྲིན་ཆེ་ལགས། ད་ང་ར་གི་ཤེས་ཚད་དང་ཉམས་མྱོང་ལས་བརྟེན་ཏེ་གིས་སྦེ་ཐད་ཀར་དུ་ད་ཅི་ང་ར་གིས་ངོ་སྤྲོད་ཕུལ་བའི་གི་ནམ་དུས་ལུ་ལཱ་འབད་ས་འདི་ཁྲིམས་དང་འབྲེལ་བའི་གི་གཙུག་སྡེ་དང་ཨ་ནི་ཚུ་ནང་ལུ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་ང་ར་གི་འདས་པའི་གི་ལོ་ལུ་སྒེར་གྱི་ཁྲིམས་རྩོད་པ་སྦེ་ཕྱག་ཞུ་ཡི་ལགས། སྒེར་གྱི་ཁྲིམས་རྩོད་པ་སྦེ་ཕྱག་ཞུ་སྟེ་གིས་སྦེ་རྩོད་གཞི་རྐྱབ་སྟེ་གིས་རོགས་ཀྱི་རྒྱབ་ཁ་ལས་ན་ཟུག་འབག་སྟེ་གིས་སྦེ་རྩོད་གཞི་རྐྱབ་པའི་གི་ནམ་དུས་ལུ་མི་རེ་རེ་གཉིས་གཉིས་ཕན་ཐོགས་འབྱུང་སྲིད་པས་ལགས། དེ་འབདཝ་ད་ལུ་སྤྱིར་བཏང་ང་བཅས་ར་གི་ཁྲིམས་འདི་ད་ཅི་ང་ར་གིས་ཞུ་དོ་བཟུམ་ཨིན་ལགས། བདེ་སྐྱིད་ཀྱི་རྩ་བ་ཁྲིམས་ཨིན་མས་ལགས། ཁྲིམས་འདི་ཁ་གསལ་མེདཔ་འདྲཝ་འབད་བ་ཅིན་སྤྱིར་བཏང་མི་མང་ལུ་བརྡབ་གསིག་འབྱུང་སྲིད་ནི་མས་ཟེར་མི་འདི་ང་ར་གི་རང་རྐྱང་གི་ཚ་གྱང་མེན་པར་སྤྱིར་བཏང་ང་བཅས་ར་གི་རྒྱལ་ཁབ་ཀྱི་ཚ་གྱང་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཁྲིམས་འདི་ཚུ་ལེགས་བཅོས་འབད་དགོ་པ་ཅིན་འཕྲི་སྣོན་འབད་དགོ་པ་ཅིན་ང་བཅས་ར་གཞན་མི་ས་གོ་དབང་ཚད་མིན་འདུག་ལགས། ང་བཅས་ར་གི་རྩ་ཁྲིམས་ཆེན་མོ་དང་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་དང་འཁྲིལ་ཏེ་གིས་འབདཝ་ད་ལུ་འགན་ཁུར་དང་འགན་འཁྲི་འདི་གཙོ་བོ་ར་ང་བཅས་ར་གི་རྒྱལ་ཡོངས་ཚོགས་འདུ་ལུ་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཁྲིམས་ད་ལྟོ་ང་བཅས་ར་གི་ཁ་གསལ་མེད་མི་འཕྲི་སྣོན་ཧ་ཅང་གི་གལ་ཆེཝ་སྦེ་འབད་དགོ་མི་འདི་ཚུ་འབད་ས་ས་གོ་རྒྱལ་ཡོངས་ཚོགས་འདུ་ལུ་ཨིན་པ་ལས་བརྟེན་ཏེ་གིས་སྦེ་འདི་ཚུ་གཞན་ཁ་ལུ་ཕྱག་ཞུཝ་ད་ལུ་ཕན་མི་ཐོགས་པས་ཟེར་རྩ་ལས་ཞུ་ཞུཝ་མེན། ཨིན་དེ་འབད་རུང་བཟོ་ས་གི་ས་གོ་འདི་འདི་ནང་ལུ་ཡོད་པ་ལས་བརྟེན་ཏེ་གིས་སྦེ་ཁྲིམས་འདི་ལེགས་བཅོས་འབད་དེ་གིས་སྦེ་ལེགས་ཤོམ་བཟོ་བ་ཅིན་འདི་ཕན་ཐོགས་ཀྱི་དམིགས་གཏད་བསྐྱེད་དེ་གིས་སྦེ་ཞུ་ཞུཝ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་བཞི་པ་སེང་གེ་དབང་ཕྱུག་ཁྱོད་རའི་ཁ་ཐུག་ལས་ལགས། ད་ད་ཅི་ནཱ་གི་འགོ་བཙུགས་ཀྱི་གསལ་བཤད་འདི་ནང་ལུ་ང་བཅས་ཀྱིས་ང་ར་གིས་མཇལ་བའི་འབདཝ་ད་ལུ་འདི་ནང་ལུ་ཁས་བླངས་ཅིག་ཏེ་ད་ང་གིས་མ་མཇལ། ཏེ་འདི་ག་ར་ཁྱོད་ར་གིས་ཏེ་ད་ལོ་ངོ་མང་རབས་ཅིག་གི་རིང་ལུ་ཡིག་ཚང་ལས་ཡིག་ཚང་བརྒྱུད་དེ་སྦེ་ཏེ་ཕྱག་ལཱ་གནང་གནང་མི་གི་ཉམས་མྱོང་ཙང་ཙང་གསུངས་པའི་འབདཝ་ད་ལུ་ད་ད་རེས་ཁྱོད་ར་གི་ཐུགས་བསམ་ལས་འབད་བ་ཅིན་ལགས། ད་ཁས་བླངས་གསལ་བསྒྲགས་མེད་དེ་འབད་རུང་ཉམས་མྱོང་ཏེ་ད་མ་ཐུབ་ཐུབ་ར་ཡོད་པ་ཅིན་ཏེ་བཙག་འཐུ་གྲུབ་ཚུན་མས་མནོ་སྟེ་གིས་སྦེ་དམིགས་གཏད་འདི་ལུ་གཞི་བཞག་སྟེ་སྦེ་ཉམས་མྱོང་རྐྱངམ་ཅིག་རྗེས་སུ་འབདཝ་ཨིན་ན་ལགས། ལགས་སོ་ལགས། ཁས་བླངས་གསལ་བསྒྲགས་འདི་མེདཔ་མེན་ལགས། དེ་འབདཝ་ད་དུས་ཚོད་ཀྱིས་མ་ཐོབ་ནི་དེ་གིས་ཏེ་ཁས་བླངས་གསལ་བསྒྲགས་ཕུལ་མ་ཚུགས་ཟེར་ཞུ་ནི་ཨིན་ལགས། ད་ལྟོ་འབདཝ་ད་རུང་ར་ཁས་བླངས་གསལ་བསྒྲགས་འདི་ང་གིས་ར་ཕུལ་ད་པ་ཅིན་འདི་ད་ང་ཁས་བླངས་ཀྱི་ཐོག་ལས་སྦེ་ར་ནཱ་འདེམས་ངོ་སྦེ་ཐོན་ཐོནམ་ཨིན་ཟེར་ཞུ་ནི་ཨིན་ལགས། ཏེ་ག་དེམ་ཅིག་སྦེ་ང་བཙག་འཐུ་གྲུབ་པ་ཅིན་ཏེ་མི་སེར་དང་རྒྱལ་ཁབ་ཀྱི་མཐའ་དོན་ལུ་ཕྱག་ཞུ་ནི་སྦེ་ར་ཐོན་ཐོནམ་ཨིན་ཟེར་ལགས། ཁྲིམས་བཟོ་བའི་སྐབས་ལུ་ཡང་དང་པ་ར་རང་གི་སེམས་ཁར་ག་ཅི་བཞག་སྟེ་བཟོ་ནི་སྨོ་ཟེར་བ་ཅིན་རྒྱལ་ཁབ་ཀྱི་རང་དབང་རང་བཙན་འདི་སྒྲིང་སྒྲིང་བཟོ་ནི་དང་དེ་ལས་ཉེན་སྲུང་དང་ཉེན་སྲུང་འདི་རྒྱལ་ཁབ་ཀྱི་ཉེན་སྲུང་དང་སྲུང་སྐྱོབ་འདི་ཚུ་སྒྲིང་སྒྲིང་བཟོ་ནི། དེ་ལས་ཞི་བདེ་དང་དགའ་སྐྱིད་སྒྲིང་སྒྲིང་བཟོ་ནི། ཏེ་སྤྱིར་ང་བཅས་ར་གི་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་ཕན་མི་གི་ཁྲིམས་དང་ད་རུང་ར་ང་བཅས་ར་གི་འཁོར་བ་ལས་མི་ཚེ་འཁོར་བ་ལས་ཐར་ཁྱེར་ནི་གི་མི་ཚེ་འདི་སྒྲིང་སྒྲིང་བཟོ་ནི་གི་ཏེ་སེམས་ཁར་བཞག་སྟེ་ཏེ་ཁྲིམས་བཟོ་ད་ཏེ་དེ་སྦེ་བཟོ་ནི་ཨིན་ཟེར་ཞུ་ཞུཝ་ཨིན་ལགས། རྒྱབ་སྐྱོར་ཨ་ནེ་སྦེ་ཕུལ་ནི། གཉིས་པ་ཟེརཝ་ད་ལུ་ཏེ་ང་ར་གི་ཁས་བླངས་གཉིས་པ་འདི་ཏེ་གཞུང་སྐྱོང་ག་འོང་རུང་ར་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་མ་མཛད་པ་ཅིན་ཏེ་དགག་ཚད་དང་ཚད་མཉམ་འདི་ལེགས་ཤོམ་སྦེ་ལག་ལེན་འཐབ་སྟེ་གིས་ཏེ་དྲན་སྐུལ་དང་དྲན་གསོ་ཕུལ་ཏེ་ཏེ་མི་སེར་གྱི་མཐའ་དོན་སྒྲུབ་ནི་གི་ཕྱག་ཞུ་ནི་ཟེར་ཨིན་ལགས། ང་གི་ཁས་བླངས་གཉིས་པ་འདི་ལགས། ཏེ་ཁས་བླངས་གསུམ་པ་འབད་བ་ཅིན་ག་དེམ་ཅིག་སྦེ་ཏེ་ང་ཏེ་འཐུས་མི་སྦེ་གྲུབ་ད་པ་ཅིན་ཏེ་མི་སྡེ་གི་ཏེ་སྟབས་བདེཝ་དང་མ་བདེཝ་འདི་ཚུ་ཡང་ང་ལུ་ཕོག་ལགས། ཏེ་སྟབས་མ་བདེཝ་འདི་ཚུ་ཐོ་བཀོད་འབད་ཟིན་བྲིས་འབད་ཟིན་བྲིས་འཐབ། སྟབས་སེལ་ཚུགས་མི་འདི་ཚུ་ཏེ་ས་གནས་འདི་ནང་ར་སེལ། དེ་ལས་ཏེ་ད་མི་སྡེ་གི་ང་བཅས་ཀྱི་རྒེད་འོག་འགོ་ཁྲིདཔ་ཚུ་དང་གཅིག་ཁར་གསུང་གྲོས་གནང་། རྫོང་ཁག་ཚུ་དང་གཅིག་ཁར་གསུང་གྲོས་གནང་། ཏེ་འདི་ནང་ས་གནས་གཞུང་ལུ་འབད་མ་ཚུགས་པ་ཅིན་རྐྱངམ་ཅིག་ཡར་ལྷན་ཁག་དང་ལས་སྡེ་ཚུ་དང་གཅིག་ཁར་གསུང་གྲོས་གནང་། ཏེ་དེ་ལས་འབད་མ་ཚུགས་པ་ཅིན་རྐྱངམ་ཅིག་སྤྱི་ཚོགས་ནང་ལུ་བཙུགས་ཏེ་སེལ་ཐབས་ཀྱི་དཀའ་ངལ་སེལ་ཐབས་ཀྱི་ས་གོ་ལེ་ཤ་འདུག་ཟེར། དེ་ག་དེ་འབད་རུང་ར་ཏེ་དཀའ་ངལ་ག་བཟུམ་ཅིག་ཐོན་རུང་ར་ང་གིས་ཏེ་མི་སྡེ་གི་དཀའ་ངལ་འདི་ཏེ་སེལ་ནི་གི་ཏེ་ཁས་བླངས་ཕུལ་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་གིས་ད་ལྟོ་གི་མཇུག་ར་ཏེ་ཁོང་ར་གི་ངོ་སྤྲོད་སེ་ཤཱན་ནང་ལས་ཏེ་དྲི་བ་ཞུ་ནི་གི་མཇུག་འདི་ར་ཏེ་འདེམས་ངོ་ཆོས་ཉིད་རྡོ་རྗེ་ལུ་མས། ད་ནཱ་གིས་མ་པ་ད་ད་ཅི་གསུངས་མི་གི་གྲས་ལས་མང་ཤོས་ཅིག་ར་པདྨ་དགའ་ཚལ་གྱི་དོན་ལས་ཁྲིམས་བཟོ་དགོཔ་ཡོད་པ་ཅིན་བཟོ་ནི་ཟེར། པདྨ་དགའ་ཚལ་གྱི་དོན་ལུ་ར་ཟེར་དེ་སྦེ་གསུངས་ཏེ། ད་ད་རེས་བཙག་འཐུ་འདི་འབད་ས་པདྨ་དགའ་ཚལ་གྱི་རྫོང་ཁག་འདི་ནང་ལས་ཏེ་འདེམས་ངོ་སྦེ་ཐོན་ཏེ་སྦེ་ནཱ་ལས་གྲུབ་སྟེ་ཡར་སོང་བས། ག་དེམ་ཅིག་སྦེ་བཙག་འཐུ་གྲུབ་སྟེ་སྦེ་ཏེ་ད་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཨི་ནཱ་ལུ་ཚུདཔ་འདྲཝ་ཅིག་འབད་བ་ཅིན་དམིགས་བསལ་གྱིས་པདྨ་དགའ་ཚལ་ལུ་གཞི་བཞག་སྟེ་སྦེ་ཏེ་ཁྲིམས་བཟོ་ནི་གི་འོས་འབབ་དང་པདྨ་དགའ་ཚལ་དོན་ལུ་རྐྱངམ་ཅིག་ཕྱག་ལཱ་གནང་ནི་གི་འོས་འབབ་བཟུམ་སྦེ་གཟིགསཔ་མས་ག་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི། ད་མ་པ་ཁྲིམས་བཟོ་ནི་འདི་སྤྱིར་བཏང་ང་བཅས་ར་པདྨ་དགའ་ཚལ་རྫོང་ཁག་ལུ་རྐྱངམ་ཅིག་ཁྱབ་དབང་ཡོད་པའི་གི་ཁྲིམས་བཟོ་མི་སྲིད་ཟེར་ཞུ་ནི་ཨིན་ལགས། ང་བཅས་ར་རྒྱལ་ཡོངས་ཚོགས་སྡེ་གིས་འབད་རུང་ཚོགས་འདུ་གིས་འབད་རུང་ད་གཞུང་གི་སྲིད་བྱུས་ལས་སྲིད་བྱུས་ཀྱི་ཐད་ལས་འབད་རུང་འདི་བཟོ་མི་ཆོག་ཟེར་ཞུ་ནི་ཨིན་ལགས། ད་པདྨ་དགའ་ཚལ་རྫོང་ཁག་གི་མི་སེར་གྱི་དོན་ལུ་ཁྲིམས་བཟོ་ནི་མེན་པར་ཞིནམ་ད་ད་ཅི་ང་གིས་ཞུ་མི་འདི་པདྨ་དགའ་ཚལ་རྫོང་ཁག་གི་མི་སེར་ཚུ་ལུ་ཐོབ་པའི་དཀའ་ངལ་ཚུ་སེལ་ནི་གི་དོན་ལུ་ཆ་རོགས་འབད་ནི་ཨིན་ཟེར་ཞུ་རྒྱུ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་དུས་ཚོད་ཁར་ལུ་ནཱ་བུ་གིས་དུས་ཚོད་ཐུགས་ལུ་བསྣམས་ཏེ་སྦེ་གསུངས་གནང་མི་ལུ་བཀའ་དྲིན་ཆེ། ད་ང་བཅས་ཀྱི་ནཱ་མར་ལས་རིམ་གྱི་གོ་རིམ་དང་འཁྲིལཝ་ད་ལུ་ད་གོ་རིམ་གསུམ་པ་ནང་འབད་བ་ཅིན་ད་ང་བཅས་ཀྱི་རྫོང་ཁག་གི་གནས་ཚད་ཀྱི་དྲི་བ་འདི་ཁོང་ར་གི་ཁ་བཞི་གི་ཐོག་ལས་སྦེ་གདམ་འཐུ་འབད་ཞིནམ་ལས་གདམ་ཁ་རྐྱབ་ཞིནམ་ལས་ཏེ་དྲི་བ་འདི་ང་ར་གིས་ཞུ་སྟེ་སྦེ་ལན་གསུང་ནི་གི་དོན་ལུ་སྐར་མ་3་ཕུལ་དགོཔ་སྦེ་ཡོད། ད་འདི་འགོ་བཙུགས་ནི་ལུ་དང་པ་ར་འདེམས་ངོ་དང་པ་རྒྱ་མཚོ་ལས་སྦེ་འགོ་བཙུགས་གེ་ལགས། དྲི་བ་གདམ་ཁ་གནང་སྟེ་སྦེ་དྲི་བ་གི་ཨང་གྲངས་རྐྱངམ་ཅིག་ང་ལུ་གསུང་གནང་ལགས། དྲི་བ་གཉིས་པ་ལགས། ལགས། དྲི་བ་གཉིས་པ་འདི་མས་ལགས། ད་དྲི་བ་གཉིས་པ་འདི་ནང་ལུ་ལོ་ངོ་མང་རབས་ཅིག་གི་རིང་ལུ་རྫོང་ཁག་འདི་ནང་དཔལ་འབྱོར་གྱི་ཚོང་ལཱ་ཚུ་གི་གྲས་ལས་ས་གཏེར་གྱི་ལཱ་འདི་ཤུགས་ཆེ་དྲགས་སྦེ་ར་ཡོདཔ་ལས་བརྟེན་ཏེ་དེ་གིས་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་ག་དེ་སྦེ་ར་བྱུང་ཡི་ག། ད་རུང་ད་ལས་ཕར་ག་ཅི་ར་འབད་དགོཔ་འབྱུངམ་མས། ང་གི་དྲི་བ་འདི་ལོ་ངོ་མང་རབས་ཅིག་གི་རིང་ལུ་རྫོང་ཁག་འདི་ནང་དཔལ་འབྱོར་གྱི་ལཱ་ཚུ་གི་གྲས་ལས་ས་གཏེར་གྱི་ལཱ་འདི་ཤུགས་ཆེ་དྲགས་ཅིག་སྦེ་ཡོདཔ་ལས་དེ་གིས་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་ག་ཅི་བཟུམ་ཡོདཔ་ཨིན་ན་ཟེར་ཨ་ནི་སྦེ་ཨིན་མས་ལགས། དཔྱེ་ནི་འབད་བ་ཅིན་འདི་ང་བཅས་ཇིབ་སམ་ལགས། ཇིབ་སམ་གྱིས་ང་བཅས་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་ཨ་ལོ་ཚུ་གཡོག་མ་ཐོབ་མི་ཚུ་འདི་ག་ར་གཡོག་མར་ལས་བྱིན་མས་ཟེར་ཞུ་ནི་ཨིན་ལགས། རོགས་ཆུ་བཏབ་མི་ཚུ་དགུན་གྱི་སྐབས་ལཱ་གཡོག་མ་ཐོབ་མི་ག་ར་འདི་མར་འགྱོ། རོགས་གཡོག་ཚུ་ལེགས་ཤོམ་སྦེ་བྱིན་མས་ཟེར་ཞུ་ནི་ཨིན་ལགས། ཨ་ནཱ་ལས་ཕམ་ཚུ་ལུ་འདི་ཕམ་ཚུ་ལུ་ཡང་ཏེ་ཕན་ཐོགས་པས་ཟེར་ཞུ་ནི་ཨིན་ལགས། ཨ་ལུ་གིས་ཡང་ཏེ་མར་ལཱ་འབད་དེ་ལས་སྟོང་པ་ཨ་ནི་སྟོང་པ་སྦེ་མ་སྡོད། དེ་ལས་ཁོང་ཚུ་གིས་གནམ་མེད་ས་མེད་ཕན་ཐོགས་མས་ཟེར་ཞུ་ནི་ཨིན་ལགས། དེ་ལས་ཨ་ནི་མ་ཚད་དེ་ལས་ཊཱཀ་བཏང་མི་ཚུ་ཊཱཀ་བཏང་རོགས། དེ་ལས་ཊཱཀ་བཏང་མི་ཚུ་ཡང་ཏེ་གཡོག་ཨིན་མས་ཏེ་ལགས། ཨ་ནི་ཚུ་ཡང་ཏེ་གནམ་མེད་ས་མེད་ཕན་ཐོགས་ནུག་ཟེར་ཞུ་ནི་ཨིན་ལགས། དེ་མ་ཚད་གཞུང་ལུ་ཡང་འོང་འབབ་སྲིད་བྱུས་དང་འཁྲིལ་སྦེ་ཁོ་ལུ་སྤྲོད་སྤྲོད་འོང་། ཨ་ནི་འབད་ནི་འདི་གིས་གཞུང་ལུ་ཡང་ཏེ་འབོར་ཆེ་ཏོག་ཏོ་སྦེ་ཏི་རུ་ཡང་ཏེ་ཐོབ་ཐོབ་འོང་ཟེར་མནོཝ་མས་ལགས། ཨ་ནི་འབད་ནི་འདི་གིས་ང་བཅས་ཨ་ནི་འབད་ནི་འདི་གིས་ཨ་ནི་ང་བཅས་ཇིབ་སམ་ཅིག་འབད་བ་ཅིན་ཇིབ་སམ་གྱིས་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་མ་ཚད་གཞན་རྡོ་ལགས་རྡོ་གཏེར་ས་གཏེར་ཚུ་གིས་ཡང་ཏེ་ཕྱི་ཁ་ལུ་བཙོང་། དཔྱེ་ན་འབད་བ་ཅིན་ཇིབ་སམ་ཨིན་རུང་གཞན་རྡོ་གཏེར་ས་གཏེར་ཨིན་རུང་ཕྱི་ཁར་བཙོང་། ཨ་ནི་སྦེ་རང་གི་རྒྱལ་ཁབ་ལུ་ཕན་ཐོགས་ནི་གི་ད་ཨ་ནི་ཏི་རུ་འབོར་ཆེ་ཏོག་ཏོ་སྦེ་ཐོབ་ནི་གི་ཨ་ནི་གོ་སྐབས་ཅིག་ཡང་འདུག་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ག་ར་ལུ་ཕན་ཐོགས་མེན་ན་ལགས་ཇིབ་སམ་གྱིས་ལགས། དཔྱེ་ན་འབད་བ་ཅིན་ནཱ་བཱས་འདི་མིན་འདུག། བཱས་མེདཔ་ད་འདི་ཨ་ནི་རྡོ་བཀལ་མི་གི་ཊཱཀ་ཨིན་མས་བསམ་རྫོང་ཁ་ལུ། ཨ་ནི་འབདཝ་ད་ཨ་ནི་ཡར་དང་གཡོག་ཁ་ལུ་ང་བཅས་བསམ་རྫོང་ཁ་འགྱོ་རུང་ཏེ་གཞན་བཱས་དང་ཨ་ནི་ཚུ་ལུ་མིན་འདུག། ཨ་ནི་འབདཝ་ད་འདི་ཨ་ནི་ཚུ་གིས་ཡང་ཏེ་ང་བཅས་བསམ་རྫོང་ཁ་ལུ་བཀལ། ཨ་ནི་འབདཝ་ད་རྡོ་ལས་བརྟེན་ཏེ་ང་བཅས་ག་ར་ལུ་ཕན་ཐོགས་དོ་ཟེར་ཞུ་ནི་ཨིན་ལགས། ང་བཅས་འབད་བ་ཅིན་བཱས་འདི་མིན་འདུག། དེ་འབདཝ་ད་ག་ཅི་ག་རི་ནང་འཛུལ་འགྱོ་ནི་ལགས། ནཱ་ལས་འགྱོ་བ་ཅིན་ལགས། ག་རི་ནང་འཛུལ་འགྱོ་ནི་ལགས། ཨ་ནི་འབདཝ་ད་ཨ་ནཱ་ལས་རྡོ་ལས་བརྟེན་ཏེ་ང་བཅས་ཕན་ཐོགས་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། འདེམས་ངོ་གཉིས་པ་ཤེས་རིག་དོན་ཚོགས་ལུ་དྲི་བ་གདམ་ཁ་གི་གོ་སྐབས་ཕུལ་ནི་ལགས། དྲི་བ་ཨང་གྲངས་གསུམ་ལགས། ལགས་སོ། ཨང་དང་པ་ལགས། ལགས་སོ། དྲི་བ་ཨང་གྲངས་དང་པ་འདི་ནང་ལུ་ལགས། ནོར་བུ་སྒང་དང་བདེ་ཆེན་གླིང་གདུང་སྨད་དང་ཕྱི་མོང་རྒེད་འོག་བཞི་གི་ནང་ལུ་གནམ་དགུན་གྱི་ཨེ་མ་གི་གྲུབ་འབྲས་ག་དེ་སྦེ་འདུག་ག། དེ་ལས་བརྟེན་སོ་ནམ་པ་ཚུ་ལུ་ཕན་ཐོགས་ག་དེ་སྦེ་ར་བྱུང་སྟེ་འདུག། ཨེ་མ་ནང་འདྲེན་བཀག་དམ་འབད་དེ་ཡོད་མི་འདི་ནང་འདྲེན་འབད་ཆོག་པའི་བཟོ་ཐབས་འདྲཝ་ཅིག་འབད་བ་ཅིན་འཚོ་བ་སྐྱོང་ཚུགས་ནི་བཟུམ་ཅིག་སྦེ་མཇལཝ་མས་ག་ཟེར་མས་ལགས། ལགས་སོ། བཀའ་དྲིན་ཆེ་ལགས། དྲི་བ་འདི་ང་བཅས་ར་གི་ནཱ་པདྨ་དགའ་ཚལ་རྫོང་ཁག་ནོར་བུ་སྒང་བདེ་ཆེན་གླིང་དང་གདུང་སྨད་ཕྱི་མོང་རྒེད་འོག་ཚུ་གི་ད་སོ་ནམ་ལས་ཁུངས་ཀྱི་ཁ་ཐུག་ལས་སྦེ་ཨེ་མ་གི་བཙུགས་ཏེ་གི་སྦེ་ང་བཅས་རང་མགོ་རང་འདྲོངས་བཟོ་ནི་གི་ཐབས་ལམ་སྦེ་ད་དེ་གི་སྐོར་ལས་ཨིན་པས་ཟེར་ཞུ་ནི་ལགས། མ་གཞི་ང་ར་གི་མནོ་བསམ་ལས་འབད་དེ་ར་འབད་རུང་འདི་གཞུང་གི་འཆར་གཞི་སྲིད་བྱུས་གསརཔ་དེ་སྦེ་བརྩམས་ཏེ་གི་སྦེ་ང་བཅས་ལུ་མི་སེར་ལུ་དེ་སྦེ་བྱིན་མི་འདི་ལུ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་མནོ་དོ་ཨིན་ལགས། ག་ཅི་སྦེ་ཟེར་བ་ཅིན་ད་རེས་སྐབས་ཅིག་ང་བཅས་འབྲུག་མི་ཆ་ཁྱབ་ག་ར་རྒྱ་གར་གཞུང་ལུ་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ལགས། ཚོད་བསྲེ་གི་རིགས་རྣམས་ག་ར་རྒྱ་གར་ལས་བཏོན་མས་ཟེར་ཞུ་ནི་ལགས། ད་རྒྱ་གར་ལས་བཏོན་མི་གི་ཨེ་མ་ཚུ་ལུ་ན་ཧིང་ལས་འགོ་བཟུང་སྟེ་གི་སྦེ་ནད་གཞི་ཨེ་མ་གི་ནད་གཞི་ཐོབ་སྦེ་འབདཝ་ད་ལུ་ད་མར་ལས་ཚོང་འབྲེལ་འབད་མ་ཆོགཔ་བཟོ་ཡི་ལགས། བཀག་ཆ་འབད་ཡི་ལགས། ད་དེ་བཟུམ་འཆར་གཞི་གསརཔ་བཟོ་སྟེ་གི་སྦེ་ནཱ་ནང་འཁོད་ནང་ལས་ཐོན་ནི་མེད་པ་ཅིན་ད་ཨེ་མ་བཟའ་ནི་མེད་པའི་གི་དཀའ་སྡུག་སྦོམ་སྦེ་ར་འབྱུང་འོང་ཟེར་ཞུ་ནི་ལགས། ད་འདི་གིས་ང་བཅས་ལུ་ཕན་ཐོགས་སྦོམ་ཐོན་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁ་ཙ་ཁ་ཉིནམ་སྤྱི་སྙོམས་འཛོམས་འདུ་ལུ་ཕར་ཕྱི་མོ་ལུ་ལྷོད་ཅི་ལགས། དེའི་སྒང་ལུ་ང་བཅས་ཀྱི་ཉི་མ་གི་ཚོདམ་འདི་ར་ཨེ་མ་དང་བསྲེས་སྦེ་ཕྱི་མོ་ལས་ཨེ་མ་གསརཔ་ཐོན་མི་འདི་ཨིན་པས་ཟེར་ཞུ་ནི་ལགས། ང་ར་གནམ་མེད་ས་མེད་ངལ་རངས་ཡི་སེམས་དགའ་ཡི་ཟེར་ཞུ་ནི་ལགས། དེ་འབད་ནི་འདི་གིས་དེ་བཟུམ་གྱི་ལས་སྣ་འཆར་གཞི་འདི་ལུ་ང་གི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ད་ལས་ཕར་འབད་དེ་ར་འབད་རུང་གལ་སྲིད་ང་བཙག་འཐུ་གྲུབ་ཡར་སོང་པ་ཅིན་ང་བཅས་ར་གི་སོ་ནམ་པ་གཡུས་སྒོ་ནང་ལས་ཕར་བཞུགས་མི་ཚུ་ལུ་སོ་ནམ་གྱི་ལཱ་ལུ་བརྟེན་ཏེ་གི་སྦེ་ཐད་ཀར་དུ་འབྲུག་རྒྱལ་ཁབ་མི་སེར་ཡོངས་ལུ་ཕན་པའི་གི་འཆར་གཞི་དང་ལས་སྣ་སྲིད་ཚོགས་གཞུང་ག་བྱོན་ཏེ་ར་འབད་རུང་ང་གི་ཁ་ཐུག་ལས་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཞུ་ནི་ལགས། ད་དེ་བཟུམ་ཅིག་འཆར་གཞི་གསརཔ་དེ་བཟུམ་ཅིག་ལུ་ང་བཅས་མི་སེར་ཆ་ཁྱབ་རྩ་འགེངས་ཏེ་གི་མ་འབདཝ་འདྲཝ་ཅིག་འབད་བ་ཅིན་ལགས། ད་ཕྱི་ཁ་ལས་ནང་འདྲེན་འབད་དེ་གི་སྦེ་དེ་སྦེ་ར་བཞུགས་ད་པ་ཅིན་ནམ་ཅིག་གི་ཚེ་ད་ཚོང་འབྲེལ་འདི་མེདཔ་འགྱོ་བའི་གི་ནམ་དུས་ལུ་ཏེ་ང་བཅས་འབྲུགཔ་ཚུ་ལཱ་ཁག་བཏང་འོང་ཟེར་ཞུ་ནི་ལགས། དཔེ་སྦེ་ཞུ་གེ་ལགས། ད་ཚོད་བསྲེ་འབད་རུང་ང་བཅས་བཟའ་ནི་གི་ཆུམ་འབད་རུང་འགྱིབ་ཤོག་གིས་ཐོན་ཏེ་ཡོད་ཟེར་ཞུ་ནི་ལགས། འགྱིབ་ཤོག་གིས་ཐོན་མི་ཏེ་ན་ཧིང་ལས་ར་དེ་གི་ལོ་རྒྱུས་ཐོན་ཡི་ལགས། ད་ཁ་ཙ་ཁ་ཉིནམ་ཅིག་ལས་ཏེ་ཀོ་པི་འདི་འགྱིབ་ཤོག་གིས་ཐོན་སྦེ་ཨིན་མི་ཟེར་གྱི་གནས་ཚུལ་འདི་ང་བཅས་འབྲུག་རྒྱལ་ཁབ་ནང་ལྷོད་སྦེ་ལོ་གཉིས་ཆུང་ཀུ་ཅིག་ང་གིས་མཇལ་ཡི་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་འབྲུགཔ་ང་བཅས་མི་སེར་ག་ར་ད་ཚོད་བསྲེ་གི་ལཱ་ལུ་བརྩོན་ཤུགས་བཏོན་དགོཔ་འདི་ཁག་ཆེ་ཟེར་མནོ་དོ་མས་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་འདེམས་ངོ་བསོད་ནམས་དོན་གྲུབ་ཀྱིས་དྲི་བ་གདམ་ཁ་གནང་ག་བཞག་ན་ལགས། དྲི་བ་གསུམ་པ་ལགས། ལགས་སོ། རྫོང་ཁག་དེ་ནང་ལུ་ས་གཏེར་གྱིས་མ་དོ་བར་འོང་འབབ་ཡར་སེང་དང་ལཱ་གཡོག་གི་གོ་སྐབས་ཀྱི་དོན་ལས་གཞན་ལས་འགུལ་ག་ཅི་ར་གཞི་བཙུགས་འབད་ནི་གི་འོས་འབབ་གཟིགས་མས་ག། ལགས་སོ། བཀའ་དྲིན་ཆེ་ལགས། ད་རེས་ང་བཅས་ར་གི་པདྨ་དགའ་ཚལ་རྫོང་ཁག་ལས་ཡར་རྒྱས་ཀྱི་གོང་འཕེལ་ཐད་དུ་བཏང་པ་ཅིན་གནམ་མེད་ས་མེད་ཅིག་མ་འགྱོ་བས་ཟེར་ཞུ་ནི་ཨིན་ལགས། ཨིན་དེ་འབད་རུང་རྫོང་ཁག་འདི་ནང་ལུ་སོ་ནམ་རྗེས་ཀྱི་བཟོ་རུང་ཕུད་ཀྱིས་མ་བཟོ་བཟུམ་སྦེ་ང་བཅས་ར་གི་རྫོང་ཁག་འདི་ནང་ལུ་ས་གཏེར་གྱི་ལཱ་གི་འོང་འབབ་ལས་བརྟེན་ཏེ་གི་སྦེ་མི་སེར་ག་ར་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ད་དེ་དང་འབྲེལ་ཏེ་གི་སྦེ་ང་བཅས་ར་གི་པདྨ་དགའ་ཚལ་རྫོང་ཁག་ལུ་རྫོང་ཁག་འདི་ནང་ལུ་འོང་འབབ་བཟོ་ནི་གི་ད་གནས་སྐབས་ད་ལཱ་གི་གོ་སྐབས་ལས་འགུལ་གསརཔ་ག་ཅི་གཞི་བཙུགས་འབད་དགོཔ་འདུག་ག་ཟེར་དྲི་བ་ཨིན་མས་ལགས། ད་ང་བཅས་ར་གི་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་ད་ང་བཅས་ར་དཔེ་འབད་བ་ཅིན་ང་བཅས་ར་གཡུས་སྒོ་རེ་རེ་བཞིན་དུ་མནོ་བསམ་བཏང་སྟེ་གི་འབད་བ་ཅིན་འདི་རྒྱ་ཆེ་དྲགས་ཅིག་ཨིན་མས། ཨིན་དེ་འབད་རུང་སྤྱིར་བཏང་ང་བཅས་ར་གི་པདྨ་དགའ་ཚལ་རྫོང་ཁག་གི་མནོ་བསམ་བཏང་སྟེ་གི་སྦེ་ཞུཝ་འདྲཝ་འབད་བ་ཅིན་ ད་ང་བཅས་རའི་གི་པདྨ་དགའ་ཚལ་རྫོང་ཁག་ནང་ལུ་ད་ད་རེས་ནངས་པ་འོང་འབབ་བཟོ་ནི་གི་དོན་ལས་ང་བཅས་རའི་གི་སོ་ནམ་ལཱ་ལས་བརྟེན་ཏེ་གི་སྦེ་ད་སོ་ནམ་ལཱ་ལས་བརྟེན་ཏེ་གི་སྦེ་འདི་ནང་ལུ་ད་ལས་འགུལ་འདི་ཚུ་གཞི་བཙུགས་འབད་བ་ཅིན་འདི་ཕན་ཐོགས་འབྱུང་སྲིད་ནི་མས་ཟེར་ཞུ་ནི་མས་ལགས། དཔེ་སྦེ་ཞུ་བ་ཅིན་ད་པདྨ་དགའ་ཚལ་རྫོང་ཁག་ནང་ལུ་ང་བཅས་རའི་གི་ད་ཤིང་འབྲས་དངུལ་ཐོག་ལྡུམ་ར་ཚལ་ལུ་འདི་མང་ཆེ་ཤོས་ཅིག་ནཱ་ལས་ཐོནམ་ཨིན། ནཱ་ལས་ཐོན་ཏེ་འབད་རུང་དངུལ་ཐོག་ཤིང་ཐོག་ལྡུམ་ར་འདི་ད་འབྲས་བུ་སྨིན་ཞིནམ་ལས་ང་བཅས་རའི་གི་བཙོང་ས་ས་གོ་འདི་འབྲུག་རྒྱལ་ཁབ་ནང་ལུ་མེན་པས་ལགས། རྒྱ་གར་རྒྱལ་ཁབ་ནང་ཨིན་པས། དེ་འབདཝ་ལས་བརྟེན་ཏེ་གི་སྦེ་དེ་ལས་བརྟེན་པའི་གི་ང་བཅས་རའི་གི་ད་དཔེ་འབད་བ་ཅིན་ཇུསི་ཟེར་སླབ་མས་ལགས། ཨ་ནི་ཚུ་ད་ཨ་ནི་བཟུམ་གྱི་ད་ལས་འགུལ་འདི་ཚུ་གཞི་བཙུགས་འབད་བ་ཅིན་སྤྱིར་བཏང་མི་མང་ལུ་ཕན་རླབས་ཆེ་བའི་གི་ད་ལས་འགུལ་འདི་ཚུ་ཨིན་མས་ཟེར་ཞུ་ནི་ལགས། ད་གཉིས་པ་ཐད་ཁར་ལྷོདཔ་ད་ལུ་ང་བཅས་རའི་གི་པདྨ་དགའ་ཚལ་རྫོང་ཁག་ནང་ལུ་ལགས། ད་དཔེ་སྦེ་ཞུ་བ་ཅིན་ད་ང་བཅས་རའི་གི་ད་ན་ནོང་རྒེད་འོག་ནང་ལུ་འབད་བ་ཅིན་ལགས། ང་བཅས་རའི་གི་ཐོན་ཁུངས་ཅིག་ཀེ་བ་ཡོད་ལགས། ཀེ་བ་འདི་ང་བཅས་རའི་གི་ད་ལྟོ་ད་ལས་འགུལ་མེད་པ་ལས་བརྟེན་ཏེ་གི་སྦེ་བཙོང་ས་འདི་ང་བཅས་རའི་རྒྱ་གར་རྒྱལ་ཁབ་ལུ་ཨིན་མས་ལགས། དེ་འབདཝ་ད་ཀེ་བ་གི་ལས་འགུལ་ཅིག་ད་གཞི་བཙུགས་འབད་དེ་གི་སྦེ་སྤྱིར་བཏང་ང་བཅས་རའི་མི་སྡེ་མཐུན་སྒྲིལ་ལས་བརྟེན་ཏེ་གི་སྦེ་གོང་འཕེལ་གཏང་དགོ་པ་ཅིན་དེ་བཟུམ་མའི་གི་ལས་འགུལ་འདི་ཚུ་གཞི་བཙུགས། ད་ཀེ་བ་གི་འབད་བ་ཅིན་དེ་དང་བསྟུན་པའི་གི་ད་ང་བཅས་རའི་གི་ཨིང་སྐད་ནང་འབད་བ་ཅིན་ཅིཔསི་སླབ་མས་ལགས། ཨ་ནི་བཟུམ་གྱི་ལས་འགུལ་འདི་ཚུ་བཙུགས་པ་ཅིན་ང་བཅས་ར་སྤྱིར་བཏང་མི་མང་ལུ་ཕན་ཐོགས་ཚུགས་ནི་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་འདེམས་ངོ་སངས་རྒྱས་དབང་ཕྱུག་གི་དྲི་བ་གི་གདམ་ཁ་གནང་ག་ཆ་ན་ལགས། ཨང་གྲངས་ཚུ་ནང་ལགས། དྲི་བ་ལྔ་པ་ཨིན་མས་ལགས། ལགས་དྲི་བ་ལྔ་པ་འདི་ལགས། པདྨ་དགའ་ཚལ་ལུ་སྔར་སྲོལ་གྱི་ཅ་ལ་ག་ཅི་ར་བཟོཝ་སྨོ། ན་གཞོན་ཚུ་གིས་དེ་བཟུམ་གྱི་ལཱ་ལུ་སྤྲོ་བ་མ་བསྐྱེད་པར་རྒས་ཤོས་ཚུ་ལས་ལྷབ་སྦྱང་མ་འབད་བ་ཅིན་ཚ་གྱང་ཆེ་བའི་གི་གནད་དོན་ཅིག་སྦེ་བྱུང་ནི་ཨིན་མས་ག། ག་དེམ་ཅིག་སྦེ་ནཱ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཙག་འཐུ་གྲུབ་སོང་པ་ཅིན་ག་ཅི་ར་མཛད་ཚུགས་ནི་མས། ལགས་སོ་ལགས། སྔར་སྲོལ་གྱི་ཅ་ལ་ག་ཅི་ར་བཟོཝ་སྨོ་ཟེར་མས་ལགས། ང་བཅས་ནཱ་པདྨ་དགའ་ཚལ་ལུ་སྔར་སྲོལ་གྱི་ཅ་ལ་ཏེ་བཟོ་ས་ལེ་ཤ་ཡོད་ཟེར་ཞུ་ནི་ལགས། དང་པ་ར་དུང་རྒྱ་ལི་འདི་འབད་བ་ཅིན་ཕར་རྩེ་བར་ལུ་བཟོ་ཡི་ཟེར་ཞུ་ནི་ལགས། དེ་ལས་བ་བཟོ་དང་ཚྭ་བཟོ་འདི་ཚུ་འདི་འབད་བ་ཅིན་ཕར་དུང་མིན་དང་འོང་བོ་རང་ལུ་བཟོ་ཡི་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ད་རུང་ར་རླུང་སེམས་དང་ཨེ་ཀ་པུར་གྱི་ད་གོ་ལ་འདི་ཚུ་འབད་བ་ཅིན་ང་བཅས་ཡུན་རིང་ལུ་ཨིན་ལགས། ཏེ་འདི་ཚུ་ང་བཅས་ཀྱི་ཏེ་རྒེད་འོག་རེ་རེ་ལུ་ངོ་རྟགས་རེ་ཡོད་ལགས། ཏེ་ཨ་ནི་ངོ་རྟགས་འདི་ལེགས་ཤོམ་སྦེ་ར་ང་བཅས་ཀྱིས་ཏེ་བདག་འཛིན་འབད་ཏེ་བདག་འཛིན་འབད་འབད་ཏེ་ང་བཅས་ར་གི་ཨ་ལུ་འདི་ཚུ་ལུ་ལེགས་ཤོམ་སྦེ་ཏེ་སླབ་སྟེ་གོ་བ་བརྡ་སྤྲོད་དེ་འབད་བ་ཅིན་ཏེ་ཨ་ནི་འདི་ཚུ་ལུ་ང་བཅས་ཀྱི་ལཱ་གི་འོས་འབབ་རྐྱངམ་ཅིག་མེན་པར་འབད་ཞིནམ་ལས་ཨ་ནི་གི་ཚོང་འབྲེལ་ནང་ལས་ཡང་གནམ་མེད་ས་མེད་ཏེ་བརྩོན་ཤུགས་བསྐྱེད་དགོཔ་གི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་རེས་ནངས་པ་ལྟ་བཤལ་པ་འདི་ཚུ་ཡང་ཏེ་ཁྲོམ་དང་ཏེ་ཨ་ནི་འདི་ཚུ་ལྟ་བར་འོངམ་མེན་ལགས། ངོ་མ་ར་རང་རང་ས་གི་སྔར་སྲོལ་འདི་ཚུ་ག་དེ་སྦེ་འདུག་ག་ཁོང་ར་ལྷག་པོ་མནོ་སྟེ་ཨ་ནི་འདི་ཚུ་ཏེ་རང་རང་གི་ཏེ་རྒེད་འོག་རེ་རེ་གི་ངོ་རྟགས་འདི་ཚུ་ཏེ་དཔེ་འབད་བ་ཅིན་ང་བཅས་ཕར་ཁང་པ་འབད་བ་ཅིན་ཏེ་འབྲུ་སྣ་དགུ་གི་ནང་ལུ་གནམ་མེད་ས་མེད་ངོ་རྟགས་ཆེ་ཤོས་ཅིག་སྦེ་ཕར་ཁང་པ་བཙུགས་ཡི་ལགས། དེ་སྦེ་ནཱ་ང་གིས་ཉམས་ལོ་གིས་ཏེ་ཞུ་དོ་བཟུམ་སྦེ་ཏེ་ཕར་བཟོ་བའི་རྒེད་འོག་ལུ་འབད་བ་ཅིན་ཀེ་བ་ཨིན་ལགས། ཏེ་ན་ནོང་ལུ་འབད་བ་ཅིན་ཏེ་ཚ་ཚི་གོ་རིམ་ཨིན་མས་ལགས། ཨ་ནི་འདི་ཚུ་རང་གི་ཏེ་ན་གཞོན་འདི་ཚུ་ལུ་ལེགས་ཤོམ་སྦེ་བརྩོན་ཤུགས་བསྐྱེད་བཅུག་སྟེ་འབད་བ་ཅིན་ཏེ་གནམ་མེད་ས་མེད་གཡོག་གི་གོ་སྐབས་ཡང་འདུག། ང་བཅས་ཀྱི་དཔལ་འབྱོར་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་ང་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་འདི་ལུ་གནམ་མེད་ས་མེད་ལོགས་སུ་ཅིག་སྦེ་ར་བརྩོན་ཤུགས་བསྐྱེད་འོང་ཟེར། ག་ཅི་སྨོ་ཟེར་བ་ཅིན་འདི་ནང་ལུ་བརྩོན་ཤུགས་བསྐྱེདཔ་ད་ལུ་ང་བཅས་ཀྱི་གཞུང་ལུ་ཏེ་མ་དངུལ་གྱི་ཨ་ནི་འདི་ཚུ་དགོཔ་གི་གནམ་མེད་ས་མེད་མིན་འདུག་ལགས། ངོ་མ་ར་རང་གིས་ག་དེ་ཅིག་བརྩོན་ཤུགས་བསྐྱེད་ཚུགས་ཚུགསཔ་ཨིན་ན་མི་སེར་ཚུ་དང་གཅིག་ཁར་གོ་བ་བརྡ་སྤྲོད་ག་དེ་ཅིག་ལེགས་ཤོམ་བྱིན་ཚུགས་ཚུགསཔ་ཨིན་ན་འདི་ལུ་རག་ལས་ནི་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་དྲི་བ་མཇུག་ར་འདེམས་ངོ་ཆོས་ཉིད་རྡོ་རྗེ་གིས་ལགས། དྲི་བ་ཨང་བཞི་པ་འདི་ལགས། ད་དྲི་བ་ཨང་བཞི་པ་འདི་ནང་ལུ་ལགས། ཨང་བཞི་པ་འདི་མེན་ལགས། རྫོང་ཁག་འདི་ནང་ལུ་ཚལ་ལུ་གི་ནད་གཞི་ལས་བརྟེན་ཏེ་སྦེ་ཐོན་ཤུགས་ལུ་ཐོ་ཕོག་སྟེ་འདུག། ན་ཧིང་གི་ཐོན་ཤུགས་འདི་ ཧེ་མའི་ལོ་ཚུ་དང་ཕྱདཔ་ད་ལུ་ལོག་ལྟབ་ཀྱིས་ར་མར་ཕབ་སོང་ནུག། ག་དེམ་ཅིག་སྦེ་ནཱ་སྤྱི་ཚོགས་ནང་ལུ་གནད་དོན་དེ་དང་འབྲེལ་བའི་ཚོགས་ཆུང་གི་འཐུས་མི་ཨིན་པ་ཅིན་སྲིད་བྱུས་དང་འབྲེལ་བའི་གི་ཐབས་ལམ་དང་གནས་སྐབས་ག་དེ་སྦེ་ར་ཕུལ་ཚུགས་ནི་མས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་ང་ངེ་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ལགས། ང་བཅས་ར་ཚེ་ལོ་གི་ཐེངས་ཤུགས་འདི་གནམ་མེད་ས་མེད་ང་བཅས་པདྨ་དགའ་ཚལ་རྫོང་ཁག་ལུ་སྦོམ་སྦེ་ར་ཐོན་པའི་ལོ་རྒྱུས་ཡོད། ད་ང་ར་གིས་མཐོང་ཡི་ཟེར་ཞུ་ནི་ལགས། ད་ཐོན་ས་འབད་བ་ཅིན་ང་བཅས་ར་མར་ངང་ལམ་གདོང་ཁ་ནོར་བུ་དབང་རྒེད་འོག་བདེ་ཆེན་གླིང་རྒེད་འོག་དེ་ལས་གདོང་སྨན་དེ་ལས་གཞན་མི་རྒེད་འོག་ཚུ་ནང་ལས་ཐོནམ་ཨིན་མས། ད་ལོ་གཅིག་བ་ལོ་གཅིག་ད་ང་བཅས་ཚེ་ལོ་གི་ཐེངས་ཤུགས་འདི་མར་ག་ཅི་ལོ་ད་ལོ་གཅིག་བ་ལོ་གཅིག་ཐེངས་ཤུགས་འདི་མར་འབབ་འགྱོ་མས་ཟེར་ཚ་གྱང་ག་ཏེ་ཡང་འདུག་ཟེར་ཞུ་ནི་ཨིན་ལགས། ང་བཅས་ར་ཕར་གཡུས་སྒོ་ལས་ཕར་ཚེ་ཚུར་བལྟཝ་ད་ལུ་ཨ་ནེ་སྦེ་ར་མི་སེར་ཚུ་གིས་ང་བཅས་ལུ་བཤདཔ་མས་ཟེར་ཞུ་ནི་ཨིན་ལགས། ད་ཅི་འདི་ད་ག་ཅི་འབད་དགོ་ཟེར་བ་ཅིན་འདི་ང་བཅས་ར་འབྲུག་གཞུང་གི་ཁ་ཐུག་ལས་ད་ཚེ་ལོ་གི་ཤིང་ཉམས་འགྱོ་ནི་འདི་སྐམ་འགྱོ་ནི་འདི་ད་གཞུང་གི་ཁ་ཐུག་ལས་སྲིད་བྱུས་ལས་རིམ་དེ་ལས་སྨན་བླུག་ནི་རྣམ་པ་སྣ་ཚོགས་ལེ་ཤ་ར་བཏོན་ཏེ་འདུག་ཟེར་ཞུ་ནི་ལགས། ཨིན་རུང་ད་ང་དྲི་བ་ནང་བཀོད་དོ་བཟུམ་སྦེ་ད་ང་བཅས་ར་ཨ་ནི་ཚེ་ལོ་གི་ཐེངས་ཤུགས་འདི་མར་འབབ་འགྱོ་སྟེ་ཤིང་ཚུ་སྐམ་སྟེ་ར་མར་འགྱོ་དོ་ཨིན་མས། ད་ཨ་ནི་འབདཝ་ད་ལུ་ད་ང་ཚོགས་ཆུང་གི་འཐུས་མི་བཟུམ་ཅིག་འབད་བ་ཅིན་ད་ཏེ་ལེགས་ཤོམ་སྦེ་ཞིབ་འཚོལ་འབད་དགོ་པས་ཟེར་ཞུ་ནི་ལགས། ད་རེས་མ་པ་ང་བཅས་ར་ནགས་ཚལ་ལས་ཁུངས་དང་སོ་ནམ་ལྷན་ཁག་གི་ཁ་ཐུག་ལས་ཨ་ཙི་རེ་འབད་དེ་འདུག། ཨིན་རུང་ད་རྒྱ་ཆེཝ་སྦེ་ནད་གཞི་གི་གནོད་པ་ཐོན་སའི་ས་གནས་རྫོང་ཁག་ག་ར་ག་ར་ཨིན་ན་ཞིབ་འཚོལ་ལེགས་ཤོམ་སྦེ་ཞིབ་ཞིབ་སྦེ་འབད་དེ་མིན་འདུག་ཟེར་ཞུ་ནི་ལགས། དེ་སྦེ་ཞིབ་འཚོལ་འབད་ཞིནམ་ལས་ད་སྐམ་འགྱོ་འགྱོ་གི་རྒྱུ་རྐྱེན་འདི་ག་ཅི་ཨིན་ན། ད་ག་དེ་སྦེ་འབད་བ་ཅིན་དྲག་ག། ད་དུས་ཚོད་འབད་བ་ཅིན་ནམ་ང་བཅས་ཀྱི་ཨ་ནི་སྲིད་བྱུས་ཞིབ་འཚོལ་གྱི་སྙན་ཞུ་འདི་ལག་ལེན་འཐབ་ནི་ཨིན་ན་ག་ར་ང་བཅས་ཀྱིས་ཞིབ་འཚོལ་འབད་འབད་འབྲེལ་ཡོད་ལས་སྡེ་ལས་ཁུངས་ཚུ་ལུ་ཞུ་བ་འབད་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚད་ནང་གི་དྲི་བ་ཁག་ལྔ་ཁོང་ར་འདེམས་ངོ་ལྔ་ལུ་ཁ་རྗེ་གི་ཐོག་ལས་སྦེ་གདམ་ཁ་རྐྱབ་སྟེ་སྦེ་ཏེ་ད་ལན་ཚུ་ནི་གོ་སྐབས་འདི་ཕུལ་ཚར་ཡི་ཟེར་ཞུ་ནི་ལགས། ད་རྫོང་ཁག་གི་གནས་ཚད་ནང་འདི་ཕུལ་ཚར་ཡི། ད་རྒྱལ་ཡོངས་ཀྱི་གནས་ཚད་ནང་གི་ཏེ་གདམ་ཁ་དང་པ་ར་ནཱ་འདེམས་ངོ་གི་དྲི་བ་གི་ཨང་གསུམ་ནང་ལགས། ཨང་གཅིག་ཝན་ལགས། གཅིག་ལགས། ཨང་དང་པ་འདི་མས་ལགས། ལགས་སོ། ད་དང་པ་འདི་མ་ཞུ་ཧེ་མ་ནཱ་ལས་རིམ་གཟིགས་མི་ཚུ་ཨ་ནི་དྲི་བ་འདི་ང་བཅས་ར་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་ཀྱིས་རོགས་ཞིབ་འཚོལ་སོ་སོ་སྦེ་ཏེ་བཙུགས་ཞིནམ་ལས་ཁོང་ར་གིས་སྦེ་བཟོ་བཟོཝ་ཨིན་ལགས། ང་བཅས་ནཱ་ལས་རིམ་འགོ་འདྲེན་འཐབ་མི་ཚུ་གི་ལག་པར་ད་རེས་ལས་བརྒལ་མ་ལྷོད། དེ་ནཱ་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གཞན་བཙག་འཐུ་གི་ཕྱག་འགན་འབག་མི་ག་ར་གིས་མཁྱེན། ལོག་ཅི་ལོག་ཅི་ར་ཞུ་དགོ་མི་ག་ར་དྭངས་གསལ་གྱི་ཐོག་ལས་སྦེ་ཏེ་དེ་སྦེ་འགོ་འདྲེན་འཐབ་དོ་ཟེར་ནཱ་ལས་རིམ་གཟིགས་མི་ཚུ་ལུ་དེ་སྦེ་ཞུ་དགོ་པས། ད་ནཱ་བུ་གིས་གསུངམ་ད་ལུ་ང་ལུ་གཟིགས་ཏེ་མེན་པར་ཞིནམ་ལས་མར་སྐུ་མགྲོན་ཚུ་ལུ་གཟིགས་ཏེ་སྦེ་གསུངས་ད་ལུ་ག་ཅི་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་ཟུར་ཁར་སྒུག་སྟེ་སྦེ་ཏེ་ད་གསུང་དོ་བཟུམ་སྦེ་དེ་སྦེ་མཇལ་དོ་མས། དགོངསམ་མ་ཁྲེལ། ལགས། དྲི་བ་དང་པ་འདི་ནང་ལགས། ན་གཞོན་ཚུ་གིས་སྨྱོ་རྫས་ལོག་སྤྱོད་འབད་མི་འདི་དཀའ་ངལ་ཚབས་ཆེན་ཅིག་སྦེ་ཐོན་ཡོདཔ་ཨིན། ནཱ་གིས་ད་ལྟོ་ཡོད་པའི་གི་ཐབས་ལམ་ཚུ་ལུ་བསམ་འཆར་ག་ཅི་ར་གསུང་ནི་ཡོད་ག་དང་ད་ལས་ཕར་ག་ཅི་ར་གཙོ་བོ་བཏོན་དགོཔ་སྦེ་མཇལཝ་མས། ང་གི་དྲི་བ་འདི་ན་གཞོན་ཚུ་གིས་སྨྱོ་རྫས་ལོག་སྤྱོད་འབད་མི་འདི་དཀའ་ངལ་ཚབས་ཆེན་ཅིག་སྦེ་ཐོན་ཡོད་པའི་གི་སྐོར་ལས་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་སྨྱོ་རྫས་འདི་ང་བཅས་འབྲུག་རྒྱལ་ཁབ་ནང་ནི་བཟུམ་ཅིག་སྦེ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ག་ཅི་ཨ་ནི་ག་དེ་སྦེ་བཀག་ནི་ཨིན་ན་ག་དེ་སྦེ་བཀག་སྦེ་ང་བཅས་ཨ་ལུ་ན་གཞོན་ཚུ་ལུ་ཕན་ཐོགས་ཚུགས་ནི་གི་ལཱ་ག་དེ་བཟུམ་འབད་ནི་ཨིན་ན་ཟེར་ཞུ་བ་ཅིན་ལགས། ད་ང་བཅས་བཙོང་ས་འདི་ག་ཏེ་ལས་ཨིན་ན། ཆུ་ཨ་ནི་ཆུ་འཐུང་ན་འདི་ཆུ་འཐེན་ས་འདི་ཨ་ནི་རྐ་ག་ཏེ་ཡོདཔ་ཨིན་ན་ཨ་ནི་ཤེས་དགོ་ཟེར་ཞུ་ནི་ཨིན་ལགས། ཨ་ནི་ཆུ་རྐ་ལས་ར་ཏེ་ཨ་ནི་བཅད་བཞག་པ་ཅིན་འདི་མ་པ་ལས་ར་མི་འཐེན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་རྒྱ་གར་ལས་ང་བཅས་གཞན་གྱི་རྒྱལ་ཁབ་ནང་འདི་ཨ་ནི་ང་བཅས་ཀྱིས་དེ་ལས་སླབ་ནི་དང་ང་བཅས་ཀྱིས་ཀོན་ཊོལ་འབད་ནི་གི་འདི་ང་བཅས་མེད་ཟེར་ཞུ་ནི་ཨིན། ཨིན་དེ་འབད་ས་ཅིག་རུང་ང་བཅས་དཔྱེ་ན་འབད་བ་ཅིན་བསམ་རྫོང་ཁ་ཨིན་པ་ཅིན་བསམ་རྫོང་ཁ་གེཊ་ལགས། ཨ་ནཱ་ལས་གནམ་མེད་ས་མེད་ལེགས་ཤོམ་སྦེ་ ནཱ་ཁྲིམས་སྲུང་འགགཔ་ཨིན་རུང་ག་ཨ་ནི་འགན་ཁུར་ཕོག་མི་ཚུ་ག་ཨིན་རུང་ཨ་ནི་ཚུ་གནམ་མེད་ས་མེད་དམ་དམ་སྦེ་ཨ་ནི་སྦེ་མཛད་པ་ཅིན་འདི་མ་པ་ལས་ར་ཨ་ནི་སྨྱོ་རྫས་ཚུ་འདི་ང་བཅས་འབྲུག་ནང་ལུ་མི་ལྷོད་ཟེར་ཞུ་ནི་ཨིན་ལགས། ཨ་ནི་བཟུམ་གནང་པ་ཅིན་འདི་གཞན་དཔྱེ་ན་འབད་བསམ་རྫོང་ཁ་ཕུན་ཚོགས་གླིང་འགྱོཝ་ད་འདི་ས་གོ་གཅིག་རྐྱངམ་ཅིག་ཨིན་ལགས། ས་གོ་གཞན་ཁ་ལས་མེད་ལགས། ཨ་ནི་འབདཝ་ད་ཨ་ནི་ས་གོ་འགྱོཝ་ད་ར་ཏེ་འཕྲུལ་ཆས་ཀྱི་ཐོག་ལས་ཨིན་རུང་ཏེ་རང་གི་པུ་ལིསི་གི་དེ་ལས་ཁྲིམས་སྲུང་འགག་པ་གི་ཐོག་ལས་ཨིན་རུང་ད་གནམ་མེད་ས་མེད་བརྟག་དཔྱད་འདི་ལེགས་ཤོམ་སྦེ་ཅེཀ་ལེགས་ཤོམ་རྐྱབ་སྦེ་མི་ཚུ་འདི་ཨ་ནི་བཟུམ་གནང་པ་ཅིན་འདི་ཨ་ནི་ག་ར་བཀག་ཚུགས། དེ་ལས་འདི་ང་བཅས་ག་ར་ནད་ཡམས་ཚུ་ལུ་ཕན་ཐོགས་ཚུགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་གཉིས་པ་གི་ཁ་ཐུག་ལས་ད་ཤེས་རིག་དོན་ཚུ་ཁ་ཐུག་ལས་དྲི་བ་གདམ་ཁ་གནང་གནང་ལགས། ལྔ་པ་ལགས། ལགས་སོ། ཨང་གྲངས་ལྔ་པ་འདི་ལགས། དྲི་བ་ཨང་གྲངས་ལྔ་པ་འདི་ནང་ལུ་འབྲུག་གི་ཁྱིམ་དང་མི་རློབས་གྲངས་རྩིས་ཀྱི་སྙན་ཞུ་2005དང་འཁྲིལཝ་ད་འབྲུག་ལུ་མི་རློབས་བརྒྱ་ཆ་3.4དབང་པོ་སྐྱོན་ཅན་ཡོདཔ་སྦེ་བཀོད་ནུག། དབང་པོ་སྐྱོན་ཅན་ལུ་གདོང་ལེན་བྱུང་མི་གི་དཀའ་ངལ་སེལ་ཐབས་ལུ་རྒྱལ་ཡོངས་ཚོགས་སྡེ་གིས་ག་ཅི་ར་མཛད་ཚུགས་ནི་བཟུམ་སྦེ་མཇལཝ་མས། བཀའ་དྲིན་ཆེ་ལགས། ད་འབྲུག་གི་ཁྱིམ་དང་མི་རློབས་གྲངས་རྩིས་ཀྱི་སྙན་ཞུ་2005དང་འཁྲིལཝ་ད་ལུ་འབྲུག་ལུ་མི་རློབས་བརྒྱ་ཆ་3.4དེ་ཅིག་དབང་པོ་སྐྱོན་ཅན་ཡོདཔ་སྦེ་དེ་སྦེ་བཀོད་ནུག་ཟེར་ཞུ་ནི་ལགས། ད་དབང་པོ་སྐྱོན་ཅན་ལུ་གདོང་ལེན་དེ་ག་དེ་སྦེ་འབད་ནི་ཨིན་ན་ཟེར་བའི་གི་དྲི་བ་བཟུམ་ཅིག་ང་ལུ་ཨིན་པས་ཟེར་ཞུ་ནི་ལགས། ད་གལ་སྲིད་ང་ར་འབད་རུང་འཐུས་མི་ག་བྱོན་ཏེ་ར་འབད་རུང་རྒྱལ་ཡོངས་ཚོགས་སྡེ་གིས་ཏེ་མཛད་ཚུགས་ནི་བཟུམ་སྦེ་འགྱོཝ་མས་ག་ཟེར་གྱི་དྲི་བ་ཨིན་པས་ལགས། ད་འདི་གཙོ་གཙོ་ར་ང་བཅས་ར་གི་ཕྱག་ལཱ་གནང་ཐངས་ལུ་ལག་རེད་ཟེར་ཞུ་ནི་ལགས། ད་2015གི་གྲངས་རྩིས་ཀྱི་ལྟར་དུ་འབད་བ་ཅིན་ད་མི་རློབས་བརྒྱ་ཆ་3.4དེ་ཅིག་དབང་པོ་སྐྱོན་ཅན་སྦེ་བྱུང་ནུག་ཟེར་ཞུ་ནི་ལགས། ད་འདི་ང་བཅས་ཀྱིས་སེལ་ཐབས་ལུ་ཏེ་ག་ཅི་འབད་དགོཔ་སྨོ་ཟེར་བ་ཅིན་ད་སྲིད་ཚོགས་གཞུང་ག་བྱོན་ཏེ་ར་འབད་རུང་སྲིད་བྱུས་གསརཔ་བརྩམ་དགོཔ་ལེ་ཤ་ར་མཐོངམ་མས་ཟེར་ཞུ་ནི་ལགས། དེ་ལུ་ཚོགས་སྡེ་གི་འཐུས་མི་ག་བྱོན་ཏེ་ར་འབད་རུང་ཏེ་རྒྱབ་སྐྱོར་ཕུལ་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཔེ་སྦེ་ཞུ་གེ། སྲིད་བྱུས་ག་བཟུམ་བརྩམ་ནི་ཟེར་བ་ཅིན་ད་དབང་པོ་སྐྱོན་ཅན་ཡོད་མི་གི་མི་ལུ་ཁོང་ལུ་ད་དཀའ་ངལ་ག་བཟུམ་ཅིག་ཡོདཔ་ཨིན་ན་འདི་ང་བཅས་ཀྱིས་ཧ་གོ་སྟེ་གིས་སྦེ་དཔེ་སྦེ་ཞུ་གེ། ང་བཅས་བཟུམ་སྦེ་ད་དབང་པོ་ཚང་མི་གི་མི་མེན་པས་ལགས། དེ་འབད་ནི་འདི་གིས་ཁོང་ཆ་ཁྱབ་ལུ་སེལ་ནི་གི་དོན་ལས་ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་གིས་སྦེ་མི་གི་གྲངས་སུ་བཙུགས་དགོ་ཟེར་ཞུ་ནི་ལགས། དཔེ་སྦེ་ཞུ་གེ། ད་ཁོང་ཆ་ཁྱབ་ནང་ན་སྦེ་བཞག་ནི་མེན་པར་ཏེ་ཁོང་ཆ་ཁྱབ་ད་ཡོན་ཏན་སྦྱང་ནི་གི་ས་གོ་ཡོད་མི་གི་ས་གོ་ལུ་ཕར་ཕམ་ཨིན་རུང་གཞུང་འབད་རུང་ཚ་གྱང་བཏོན་ཏེ་གིས་སྦེ་ཏེ་མི་གི་གྲངས་སུ་བཙུགས་དགོ་པས་ཟེར་ཞུ་ནི་ལགས། ཏེ་བཙུགས་སྦེ་འབད་ཨིན་པ་ཅིན་ཏེ་སྐྱོན་ཅན་སྦེ་འོང་མི་གི་མི་ཨིན་ཏེ་ར་འབད་རུང་ཁོང་ཆ་ཁྱབ་ཡང་ད་མི་གི་གྲངས་སུ་ཚུདཔ་མ་ཚད་ད་འདི་གི་བརྒྱ་ཆ་འདི་ཕབ་ནི་གི་དོན་ལས་ཏེ་ང་བཅས་མི་ཆ་ཁྱབ་འབད་རུང་ང་བཅས་ག་ར་འབད་རུང་ད་འདི་ལུ་གདོང་ལེན་འབད་ནི་གི་དོན་ལས་ད་ཐུགས་རིག་བསྒྲིམས་ཏེ་གིས་སྦེ་ཕྱག་ལཱ་ག་ཅི་ར་འབད་རུང་ཏེ་སྐྱོན་མ་བྱུང་པར་སྦེ་དེ་སྦེ་མཛད་དགོཔ་ཁག་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས། ད་ད་ལྟོ་ནཱ་ལུ་ང་བཅས་ཀྱིས་ད་ལྟོ་ཚུན་ཚོད་རིང་ལས་རིམ་འགོ་འདྲེན་འཐབ་ད་ལུ་ཡང་མར་ལུ་ང་ར་གིས་ངོ་སྤྲོད་ཞུ་མི་ལས་འགོ་བཙུགས་ཏེ་སྦེ་ཏེ་རྫོང་ཁག་གི་གནས་ཚད་ཀྱི་དྲི་བ་ཡང་བྱུང་འདུག། དེ་ལས་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་དེ་ཁོང་འདེམས་ངོ་གཉིས་ལུ་ཏེ་ད་ཁོང་རའི་གདམ་འཐུ་ཁྲིད་དེ་སྦེ་ཏེ་ད་གསུང་ནི་གི་གོ་སྐབས་ཕུལ་ཚར་ཡི་ལགས། ད་ང་བཅས་ཀྱི་འདེམས་ངོ་གསུམ་ལུ་འདི་གོ་སྐབས་ང་བཅས་བར་མཚམས་བཞག་ཞིནམ་ལས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཆུ་ཚོད་7ལུ་ང་བཅས་ཀྱི་རྒྱང་བསྒྲགས་ལྟེ་བ་ནང་ལུ་གནས་ཚུལ་ཕུལ་ནི་གི་དུས་ཚོད་ཨིན་ལགས། དེ་འབདཝ་ལས་བརྟེན་ཏེ་སྦེ་དུས་ཚོད་འདི་ཡར་ལུ་ཕུལ་ཞིནམ་ལས་ཏེ་ཡར་ལས་ཀྱི་མཇུག་བསྡུ་ཞིནམ་དོ་རུང་ང་བཅས་ནཱ་ལས་མར་ཏེ་ད་འདེམས་ངོ་གསུམ་གྱི་དྲི་བ་འདི་ལོག་སྟེ་ར་གདམ་ཁའི་ཐོག་ལས་སྦེ་ཏེ་གསུང་ནི་གོ་སྐབས་ཕུལ་ཞིནམ་ལས་ལས་རིམ་དེ་སྦེ་འགོ་བཙུགས་གེ་ཞུ་ནི། ད་ལྟོ་ཚུན་ཚོད་ཀྱི་རིང་ལུ་འབད་བ་ཅིན་ཏེ་ནཱ་སྤྱི་དོན་ཁང་དེ་ནང་ལུ་ཏེ་ལས་རིམ་གཟིགས་མི་ཚུ་གིས་ལེགས་ཤོམ་སྦེ་ར་གཟིགས་ཏེ་སྦེ་བཞུགས་གནང་། དེ་ལས་རྒྱང་མཐོང་དང་རྒྱང་བསྒྲགས་ཀྱི་ཐོག་ལས་ལས་རིམ་སྙན་གསན་མི་དང་གཟིགས་མི་ཚུ་གིས་ཏེ་ལེགས་ཤོམ་སྦེ་ར་ཏེ་གཟིགས་སྙན་གསན་གསན་འོང་མནོ་བའི་རེ་བ་ཡོད། བར་མཚམས་སྡོད་ཞིནམ་ལས་དེ་གི་ཤུལ་མ་མཇལ་གེ། བཀའ་དྲིན་ཆེ་ལགས། ལགས། ད་ལོག་སྟེ་ར་ང་བཅས་ཀྱི་ལས་རིམ་འདི་ནང་པདྨ་དགའ་ཚལ་རྫོང་ཁག་གི་ཏེ་འབྲིང་རིམ་སློབ་གྲྭ་བར་མའི་གི་ཕྱི་དོན་ཁང་ནང་ལས་སྦེ་དེ་སྦེ་འགོ་བཙུགསཔ་ཨིན་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ད་ཅི་ལས་རིམ་གཟིགས་མི་ཚུ་གིས་འདི་མ་པ་ལེགས་ཤོམ་ར་མཁྱེན་མཁྱེནམ་འོང་། ད་ལྟོ་གཟིགས་ནི་འགོ་བཙུགསཔ་འདྲཝ་ཅིག་འབད་བ་ཅིན་པདྨ་དགའ་ཚལ་རྫོང་ཁག་གི་ད་རྒྱལ་ཡོངས་ཚོགས་སྡེ་གི་འདེམས་ངོ་ལྔ་གི་བར་ན་ལུ་མི་མང་རྩོད་འགྲན་གྱི་ལས་རིམ་འདི་འགོ་འདྲེན་འཐབ་སྟེ་སྦེ་ཕུལ་ག་ཡོད་ཟེར་ཞུ་གེ་ལགས། ཏེ་ད་ལྟོ་ཚུན་ཚོད་རིང་ལུ་ལས་རིམ་གཟིགས་གནང་མི་དང་ཏེ་སྙན་གསན་མི་ཡོད་པ་ཅིན་ག་ར་ལུ་བཀའ་དྲིན་ཆེ། ནཱ་ཕྱི་དོན་ཁང་ནང་ལུ་ག་ར་གིས་ཏེ་ད་ལེགས་ཤོམ་སྦེ་ར་བཞུགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ང་བཅས་ནཱ་མར་ལས་རིམ་འདི་ད་འཕྲོ་མཐུད་དེ་སྦེ་འགོ་འདྲེན་འཐབ་ནི། ད་འདེམས་ངོ་གསུམ་པ་བསོད་ནམས་དོན་གྲུབ་ཀྱི་དྲི་བ་གདམ་ཁ་ནང་ག་ར་བཅར་གནང་ལགས། དྲི་བ་གཉིས་པ་ལགས། དྲི་བ་གཉིས་པ་སྨོ་ལགས། དྲི་བ་ཨང་གཉིས་པ་འདི་ཨིན་ན་ལགས། ཨིན་ལགས། ལགས་སོ། ནཱ་སྒེར་གྱི་དཔྱད་ཡིག་ཅིག་སྤྱི་ཚོགས་ནང་ལུ་ཆ་འཇོག་གི་དོན་ལུ་གྲ་སྒྲིག་འབདཝ་བཟུམ་ཅིག་འབད་བ་ཅིན་དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་ནི་གི་དོན་ལུ་ཁྲིམས་བཟོའི་རིམ་པ་ག་དེ་སྦེ་ར་བཙག་དགོ། ལགས་སོ། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་སྒེར་གྱི་བཅའ་ཡིག་ཅིག་སྤྱི་ཚོགས་ནང་ཆ་འཇོག་གི་དོན་ལས་གྲ་སྒྲིག་འབདཝ་བཟུམ་ཅིག་འབད་བ་ཅིན་བཅའ་ཡིག་འདི་བཅའ་ཁྲིམས་ལུ་བསྒྱུར་བཅོས་འབད་ནིའི་དོན་ལས་ཁྲིམས་བཟོའི་རིམ་པ་ག་དེ་སྦེ་ར་བཙག་དགོ་ཟེར་མི་གི་དྲི་བ་འདི་ཨིན་མས་ཟེར་ཞུ་ནི་ཨིན་ལགས། ད་རེས་མ་སྒྲིག་པའི་གི་རྟེན་འབྲེལ་སྒྲིག་གྲུབ་བཟུམ་སྦེ་དྲི་བ་ཡང་ཁ་རྗེ་དང་ཁ་ཐུག་གི་ད་རང་གིས་ཤེས་ཚད་ཡང་ཁྲིམས་ཨིན་པ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་བཅའ་ཁྲིམས་འདི་ལགས། སྒེར་གྱི་བཅའ་ཁྲིམས་འབད་རུང་གཞུང་གི་བཅའ་ཁྲིམས་འབད་རུང་མ་པ་ཆ་འཇོག་འབད་ས་འདི་དང་པ་ང་བཅས་ར་གི་ཚོགས་ཁང་གཉིས་ཡོད་ལགས། རྒྱལ་ཡོངས་ཚོགས་སྡེ་དེ་ལས་གཉིས་པ་འདི་རྒྱལ་ཡོངས་ཚོགས་འདུ་ཨིན་མས་ཟེར་ཞུ་ནི་ཨིན་མས་ལགས། ད་སྒེར་གྱི་ད་བཅའ་ཡིག་འདི་ཁག་ཆེཝ་ཅིག་མཁྱེན་དགོཔ་འདི་ང་བཅས་ར་གི་དངུལ་གྱི་བཅའ་ཡིག་ཏི་རུ་གི་བཅའ་ཡིག་འབད་བ་ཅིན་རྒྱལ་ཡོངས་ཚོགས་སྡེ་ལས་འགོ་བཙུགས་ནི་གི་མེད། གཙོ་བོ་ར་ང་བཅས་ར་གི་ཚོགས་སྡེ་ལས་བརྒྱུད་དེ་གིས་སྦེ་བརྩམ་དགོཔ་འདི་གལ་ཆེ་བས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་སྒེར་གྱི་བཅའ་ཡིག་ཅིག་ཨིན་པ་ཅིན་ང་བཅས་ར་གི་ད་ཚོགས་ཁང་གཉིས་ཡོད་ས་ལས་དང་པ་རྒྱལ་ཡོངས་ཚོགས་སྡེ་འབད་རུང་ཚོགས་འདུ་འབད་རུང་གཉིས་ཆ་ར་ལས་འགོ་བཙུགས་ཏེ་གིས་སྦེ་ག་བརྩམ་འདི་བརྩམ་ད་ལུ་ཁྱད་མེད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་བཅའ་ཡིག་འདི་ཧེ་མ་ར་སྒེར་གྱི་བཅའ་ཡིག་ཅིག་འབད་བ་ཅིན་ལགས། བཅའ་ཡིག་བརྩམས་ཏེ་གིས་སྦེ་དང་པ་ང་བཅས་ར་གི་འགོ་ཐོག་དང་པ་ལུ་ང་བཅས་ར་གི་བཅའ་ཡིག་འདི་ཚོགས་ཁང་ནང་ལུ་སྦེ་གྲོས་བསྟུན་འབད་དེ་གིས་སྦེ་དེ་དང་བསྟུན་ཏེ་གིས་སྦེ་དེ་ནང་ལུ་ད་ཚོགས་ཁང་འབད་བ་ཅིན་ང་བཅས་ར་གི་ཚོགས་སྡེ་ནང་ལུ་གྲོས་བསྟུན་འབད་བ་ཅིན་ལགས། དེ་ནང་ལས་གྲོས་ཆོད་བྱུང་མི་འདི་ཚུ་དུས་ཡུན་ཅིག་ཡོད་ལགས། དུས་ཡུན་དང་འཁྲིལ་ཏེ་གིས་སྦེ་ད་ཚོགས་སྡེ་ལུ་ཕུལ་དགོ་ཟེར་ཞུ་ནི་ཨིན་ལགས། དཔེ་དེ་བཟུམ་སྦེ་ལགས། གལ་སྲིད་ཀྱི་བཅའ་ཡིག་འདི་ང་བཅས་ར་གི་ཚོགས་འདུ་ནང་ལུ་འགོ་ཐོག་དང་པ་གྲོས་ཆོད་བྱུང་སྟེ་གིས་སྦེ་གྲོས་བསྟུན་འབད་དེ་གིས་སྦེ་དེ་ཚུ་བསྐྱར་ཞིབ་འབད་དེ་གིས་འབད་བ་ཅིན་ལགས། དེ་ང་བཅས་ར་ཚོགས་སྡེ་ལུ་ཕུལ་དགོ་ཟེར་ཞུ་ནི་ཨིན་ལགས། གལ་སྲིད་ཀྱི་ད་ཚོགས་ཁང་གཉིས་ད་དེ་ནང་ལུ་རྟགས་མ་ཐིམ་གཅིག་གིས་གཅིག་ད་དེ་ནང་ལུ་དོན་འགྲེལ་དང་དེ་ནང་ལུ་ཁ་འདྲཝ་མ་འདྲཝ་རང་རང་སོ་གི་ད་བསམ་འཆར་དང་ད་བསམ་འཆར་དེ་ནང་ལུ་དོན་ཚན་འདི་ཚུ་རྟགས་མ་ཐིམ་གཅིག་གིས་གཅིག་ལུ་ད་ཁོང་ར་གི་སེམས་ཁ་ལུ་མནོ་དོ་བཟུམ་སྦེ་ད་ཨ་ནི་སྦེ་གྲུབ་འབྲས་མ་ཐོན་པ་ཅིན་ད་སྤྱིར་བཏང་ང་བཅས་རའི་སྤྱི་ཚོགས་ནང་ལུ་བཙུགས་དགོ་ཟེར་ཞུ་ནི་ལགས། སྤྱི་ཚོགས་ནང་ལུ་བཙུགས་ཞིནམ་ལས་ཏེ་སྤྱི་ཚོགས་ཀྱིས་ད་ང་བཅས་ར་གི་བཅའ་ཡིག་འདི་ཆ་འཇོག་གྲུབ་པའི་གི་ནམ་དུས་ལུ་ལགས། སྤྱིར་བཏང་ང་བཅས་ར་གི་སིམ་པཱལ་མེ་ཇོ་རི་ཊི་ཟེར་སླབ་ཨིན་ལགས། ཨ་ནི་གིས་ད་ལགཔ་ཡར་འཐུ་སྟེ་གིས་སྦེ་ཚོགས་རྒྱན་བཙུགས་ཏེ་གིས་སྦེ་བཅའ་ཡིག་འདི་དེ་སྦེ་ཆ་འཇོག་གྲུབ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་འདེམས་ངོ་བཞི་པ་སངས་རྒྱས་དབང་ཕྱུག་གི་དྲི་བ་གདམ་ཁ་ནང་ག་ར་བཞག་ནུག་ལགས། ཨང་གྲངས་གསུམ་ནང་ལགས། དྲི་བ་ཨང་གྲངས་གསུམ་ནང་ལགས། དྲི་བ་བཞི་པ་ཨིན་མས་ལགས། ལགས། དྲི་བ་བཞི་པ་འདི་ནང་ལུ། དྲི་བ་བཞི་པ་འདི་འབྲུག། ལགས་སོ། ང་གིས་ཞུ་གེ་ལགས། ལགས་སོ། དགོངས་པ་ཁྲེལ། འབྲུག་རྒྱལ་ཁབ་ཀྱི་དགའ་སྐྱིད་འདི་རྒྱལ་སྤྱིའི་གོང་འཕེལ་གྱི་གྲོས་གཞི་གི་གཙོ་རིམ་གྱི་གྲལ་ཁར་ལུ་བཙུགས་ཏེ་ཡོད་པའི་ཁར་ང་བཅས་རའི་གོང་འཕེལ་གྱི་ལམ་ལུགས་འདི་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་ལུ་གཞི་བཞགཔ་ཨིན། ཨིན་རུང་འཛམ་གླིང་དགའ་སྐྱིད་ཀྱི་སྙན་ཞུ་2018ནང་ལུ་འབྲུག་རྒྱལ་ཁབ་འདི་རྒྱལ་ཁབ་156གི་གྲས་ལས་གྲལ་རིམ་97པ་ལས་བརྒལ་ཏེ་སྦེ་ལྷོད་མ་ཚུགས་པས། ནཱ་གིས་གྲལ་རིམ་དེ་ལས་དྲག་སྦེ་འགྱོ་མ་ཚུགས་མི་འདི་ག་ཅི་ལས་བརྟེན་འོང་ཟེར་ཐུགས་བཞེད་གནངམ་སྨོ། བཀའ་དྲིན་ཆེ་ལགས། ད་ང་བཅས་དགའ་སྐྱིད་ཀྱི་ཚད་འདི་ཏེ་ད་97གུ་ཕབ་སོ་ནུག་ཟེར་ཨིན་མས་ལགས། རྒྱལ་ཁབ་156ལས་ལགས། ཏེ་དགའ་སྐྱིད་ཀྱི་ཚད་གཞི་འདི་སེམས་ང་བཅས་ར་སེམས་འདི་རྐྱངམ་གཅིག་གུ་མེད་ཞིནམ་ལས་མེད་པར་འབད་ཞིནམ་ལས་གཞན་མི་ཞབས་ཏོག་ལུ་ཡང་རག་ལས་ནི་མས་ཟེར་ཞུ་ཡི་ལགས། ག་ཅི་སྨོ་ཟེར་བ་ཅིན་རང་ལེགས་ཤོམ་སྦེ་སྡོད་དགོ་པ་ཅིན་གཙང་སྦྲ་ཆེ་བསྟེན་ལུ་ཡང་རག་ལས་ནི་མས། དེ་ལས་སྐྱེལ་འདྲེན་གྱི་ཞབས་ཏོག་འདི་ཚུ་ལུ་ཡང་རག་ལས་ནི་མས། དེ་ལས་གཞན་དང་གཞན་ཤེས་རིག་དང་ཡོན་ཏན་དེ་ལས་ང་བཅས་ཀྱི་སྨན་ཁང་གི་ཞབས་ཏོག་འདི་ཚུ་དེ་ལས་ང་བཅས་ར་གི་ད་རུང་ར་དཔལ་འབྱོར་གོང་འཕེལ་འདི་ག་དེ་སྦེ་འགྱོ་དོ་ག་འདི་ཚུ་ཡང་རག་ལས་ནི་མས་ཟེར་ཞུ་ཡི་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་ཞབས་ཏོག་འདི་ཚུ་ལེགས་ཤོམ་སྦེ་གཞན་དང་ཕྱདཔ་ད་ལུ་ཨ་ཙི་མ་ཉམས་མེན་ན་ཟེར་ཞུ་ནི་ཨིན་ལགས། ང་ར་གི་འདི་ང་ར་གི་བསམ་འཆར་ཨིན་ལགས། ཏེ་ཞབས་ཏོག་འདི་ཚུ་ཡང་ཏེ་ལེགས་ཤོམ་སྦེ་སྒྲིང་སྒྲིང་སྦེ་ཏེ་ཕུལ་མི་སེར་འདི་ཚུ་ལུ། དེ་དང་གཅིག་ཁར་ང་བཅས་ཀྱི་ཆོས་དང་འབད་རུང་ཆོས་ལས་འབད་ད་རུང་ར་སེམས་ཀྱི་སེམས་ཁམས་འདི་ཚུ་ལེགས་ཤོམ་སྦེ་བཅོས། ཨ་ནི་བཟུམ་འབད་ད་པ་ཅིན་ཏེ་དགའ་སྐྱིད་ཀྱི་ཚད་གཞི་འདི་ཡར་ད་འགྱོ་ནི་གི་འོས་འབབ་འདུག་ཟེར་ཞུ་ནི་ཨིན་ལགས། ད་རེས་ནངས་པ་ང་བཅས་ར་གི་སྐྱིད་འདི་ལཱ་གཡོག་མ་ཐོབ་པའི་གི་རྐྱེན་ལས་དགའ་སྐྱིད་འདི་མར་འགྱོ་འགྱོཝ་འོང་ལགས། དེ་ལས་གཉིས་འབདཝ་ད་ལུ་ང་བཅས་ཀྱི་ད་རུང་ར་མི་འདི་ཚུ་ཏེ་ལཱ་གཡོག་མ་ཐོབ་པའི་གི་གཅིག། གཉིས་པ་འབདཝ་ད་ལུ་ང་བཅས་ཀྱི་ཐོན་ཁུངས་འདི་ཚུ་ཡང་ཏེ་གནམ་མེད་ས་མེད་ཟབ་ཏོག་ཏོ་སྦེ་མ་འགྱོ་གི་འདི་ལས་མེན་ན་སྨོ་ཟེར་ང་ར་གི་འདི་ཡང་ང་གི་བསམ་འཆར་ཅིག་ཨིན་ཟེར་ཞུ་ནི་ཨིན་ལགས། ཨིན་དེ་འབད་རུང་ར་ང་བཅས་ཀྱི་དགའ་སྐྱིད་དཔལ་འཛོམས་ཀྱི་དགའ་སྐྱིད་དཔལ་འཛོམས་ཀྱི་ཏེ་ལྟ་བ་འདི་ཏེ་ག་ར་གིས་འབད་རུང་ར་ཏེ་ཉན་རང་ཏེ་ཡིད་ཆེས་འདི་བརྩི་བཀུར་འབད་མི་ཨིན། དེ་འབད་རུང་ར་ང་བཅས་ར་གི་ཨ་ནི་ལྟ་བ་གཞི་ལུགས་འདི་ལེགས་ཤོམ་སྦེ་ང་བཅས་ཀྱིས་ཏེ་ཞབས་ཏོག་འདི་ཚུ་ཏེ་ཕུལ་ཚུགསཔ་དང་མ་ཚུགསཔ་འདི་ག་ཁྱད་པར་མེན་ན་སྨོ་ཟེར་ཏེ་ང་གི་བསམ་འཆར་འདི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་རྒྱལ་ཡོངས་ཀྱི་གནས་ཚང་གི་དྲི་བ་མཇུག་འདི་གདམ་ཁ་གནང་ནི་འདི་ཏེ་ད་འདེམས་ངོ་ཆོས་ཉིད་རྡོ་རྗེ། གསུམ་པ་ལགས། ལགས་དྲི་བ་ཨང་གྲངས་གསུམ་པ་འདི་ལགས། མ་པ་དྲི་བ་འདི་མཇུག་ལུ་ལྷོད་པའི་སྒང་ལས་ཨང་གྲངས་ག་ཅི་ཨིན་ན་འདི་ང་བཅས་ཀྱིས་སླབ་པ་ཡོད་ལགས། ཨིན་དེ་འབད་ཞུ་རུང་ཚར་གཅིག་གསལ་སྟོན་འབད་དགོ་པས་ལགས། ལས་རིམ་གཟིགས་མི་ཚུ་ལུ་དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ཨང་གྲངས་འདི་ཚར་གཅིག་ཁོང་ར་གིས་ཞུ་བཅུག་མི་འདི་དེ་ཨིན་ཞུ་ནི་ལགས། ལགས་དེ་ནང་ལུ་མི་དབང་མངའ་ཞབས་མཆོག་གིས་རྒྱལ་འཛིན་གཙུག་ལག་སློབ་སྡེ་གི་མཐར་འཁྱོལ་མཛད་སྒོ་ཐེངས་12པའི་ནང་ལུ་ང་བཅས་ར་ག་ར་མཐུན་འགྱུར་ཨིན་ཟེར་གསུངམ་ད་མི་དང་མི་སྡེའི་བར་ན་ལུ་མཐུན་འགྱུར་འདི་ལུ་ཁྱད་ཆོས་ག་དེ་སྦེ་ར་དགོཔ་སྨོ། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་མི་དབང་མངའ་བདག་རིན་པོ་ཆེ་ཞབས་ཀྱིས་ག་དེ་སྦེ་གསུངས་ཡི་ཟེར་བ་ཅིན་ད་ང་བཅས་རའི་རྒྱལ་ཁབ་འདི་མི་ལུ་ལས་བྱས་རུང་ཆུང་ཀུ་ཅིག་ས་ཆ་ལས་བྱས་རུང་ཆུང་ཀུ་ཅིག་ཨིན་ཟེར་གསུངས་ཡི་ལགས། ཨིན་དེ་འབད་རུང་ར་ང་བཅས་ར་འབྲུག་པའི་མི་སྡེ་ནང་འཁོད་ང་བཅས་ར་འབྲུག་པའི་རྒྱལ་ཁབ་ནང་འཁོད་ད་གཅིག་གིས་གཅིག་ལུ་མཐུན་འབྲེལ་ང་བཅས་ར་འབྲུག་པའི་མི་ཚུ་སྒྲིང་སྒྲིང་སྦེ་མཐུན་མཐུན་ཏོག་ཏོ་སྦེ་ནང་མ་འགྲིག་མ་མཐུན་པར་སྡོད་ཚུགས་པ་ཅིན་ད་ཕྱི་བྱང་ཆུབ་འབད་རུང་ནང་འཁྲུག་ལས་འབད་དེ་འབད་རུང་ཏེ་འབྲུག་རྒྱལ་ཁབ་དང་རང་དབང་རང་བཙན་གྱི་སྲུང་སྐྱོབ་ལུ་ཏེ་གནོད་མི་ཚུགས་ཟེར་གསུངས་ཡི་ཟེར་ཞུ་ནི། ད་དེ་སྦེ་གསུངམ་བཞིན་དུ་ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་འདི་ཨིན་དེ་འབད་རུང་ད་བྱང་ཁ་ཐུག་འབད་བ་ཅིན་རྒྱ་ནག་ཨིན་མས། ལྷོ་ཁ་ཐུག་འབད་བ་ཅིན་རྒྱ་གར་ཨིན་མས། ཨིན་དེ་འབད་རུང་ད་རེས་ཚུན་ཚོད་འབད་དེ་འབད་རུང་ང་བཅས་ར་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ར་ཡོད་ཟེར་ཞུ་ནི། ད་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་དང་པ་ར་ང་བཅས་ར་དཀོན་མཆོག་གསུམ་དང་ཆོས་སྐྱོང་སྲུང་མ་ཚུ་གི་བཀའ་དྲིན་ལས་བརྟེན་ཏེ་ཨིན། གཉིས་པ་ང་བཅས་ར་འབྲུག་རྒྱལ་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དེ་མ་ཚད་ང་བཅས་ར་མི་སྡེ་འགོ་ཁྲིདཔ་འབད་རུང་འདྲ་ད་རྒྱལ་ཡོངས་ཀྱི་འགོ་ཁྲིདཔ་འབད་རུང་འདྲ་སྒྲིང་སྒྲིང་ཨིན་ནི་དེ་གིས་ཨིན་ཟེར་ཞུ་ནི། ད་མི་སྡེ་འདི་སྒྲིང་སྒྲིང་སྦེ་བཞག་དགོ་པ་ཅིན་ད་རྒྱལ་ཁབ་འདི་སྒྲིང་སྒྲིང་སྦེ་བཞག་དགོ་པ་ཅིན་ད་ག་ཅི་དགོཔ་སྨོ་ཟེར་བ་ཅིན་དང་པ་ར་ ང་བཅས་ར་རྒྱལ་ཁབ་ལུ་ང་བཅས་རའི་འབྲུག་པའི་མི་སེར་གྱིས་འབད་རུང་ཅིག་རྒྱལ་ཁབ་ལུ་ཤ་ཚ་དགོ་པས་ཟེར་ཞུ་ནི་ཨིན་ལགས། ད་ཤ་ཚ་དགོཔ་མ་ཚད་ད་འབྲུག་པའི་མི་སྡེ་ནང་གི་ང་བཅས་ར་གཡུས་སྒོ་ཕར་ལས་གཡུས་སྒོ་ནང་ལས་ཕར་འབད་རུང་ང་བཅས་ར་ཁྲོམ་ཁར་འབད་དེ་འབད་རུང་ད་ང་བཅས་ར་གི་ཨིང་སྐད་ནང་འབད་བ་ཅིན་སོ་ཤལ་ཀོ་ཧི་ཞཱན་ཟེར་སླབ་མས། མི་སྡེ་གི་མཐུན་སྒྲིལ་འདི་སྒྲིང་སྒྲིང་དགོ་ནི་མས་ཟེར་ཞུ་ནི། འདི་གཅིག་ཨིན་ཟེར་ཞུ་ནི་ལགས། ཁྱད་ཆོས་གཅིག་ལགས། ད་མི་སེར་ད་གཅིག་དང་གཅིག་གཅིག་དང་གཅིག་གི་བར་ན་འབྲེལ་བ་གི་ཐོག་ལས་རྐྱངམ་ཅིག་མེན་པར་ད་ང་བཅས་ར་རྒེད་འོག་ང་བཅས་ར་མི་སྡེ་གི་བར་ན་ཡང་ད་མཐུན་ལམ་སྒྲིང་སྒྲིང་དགོ་པས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱིས་རིམ་པ་དང་འཁྲིལ་ཏེ་འབདཝ་ད་ལུ་ང་བཅས་ཀྱིས་ད་རྒྱལ་ཡོངས་ཀྱི་གནས་ཚད་ཁར་གྱི་དྲི་བ་འདི་ཚུ་གདམ་ཁ་རྐྱབ་སྦེ་ཕུལ་ནི་ཕུལ་ཚར་ཡི། ད་འདེམས་ངོ་གཅིག་གིས་གཅིག་ལུ་ཏེ་དྲི་བ་བཀོད་ནི་འདི་ལགས། ད་དྲི་བ་འདི་སྐར་མ་2་བཀོད་ནི་གསུང་ནི་གོ་སྐབས་ཐོབ། ལན་འདི་སྐར་མ་3་ལགས། མཚན་ག་གི་ནང་གསུང་ན་ལགས། ཤེས་རིག་དོན་མཚོ། ལགས། ཤེས་རིག་དོན་མཚོ་ལུ་འདེམས་ངོ་དང་པ་གི་འདེམས་ངོ་ལུ་གསུང་ན་ལགས། ང་གིས་མཉམ་རོགས་ཤེས་རིག་དོན་མཚོ་ལུ་ལགས། ངེའི་དྲི་བ་འདི་ལགས། རྒྱལ་ཁབ་རང་དབང་རང་བཙན་གྱི་དོན་ལས་མ་འོངས་པ་ལུ་ག་ཅི་ར་འབད་དགོཔ་ཡོདཔ་ཨིན་ན་ཨ་ནི་སྐོར་ལས་གསུང་བཤད་ཅིག་གནང་བ་ཅིན། ལགས་སོ། ད་ང་ར་གི་མཉམ་རོགས་ཀྱི་དྲི་བ་ང་ལུ་རྒྱལ་ཁབ་འདི་རང་དབང་རང་བཙན་སྦེ་གནས་ཐབས་ལུ་ཏེ་ད་ལས་ཕར་ག་ཅི་ར་འབད་དགོཔ་ཨིན་ན་དེའི་སྐོར་ལས་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་གི་འབྲུག་རྒྱལ་ཁབ་འདི་སྔོན་གོང་ལས་ར་རྒྱལ་ཁབ་སྦོམ་ཤོས་བྱང་ཁ་ཐུག་ལུ་རྒྱ་ནག་དང་ལྷོ་ཁ་ཐུག་ལུ་རྒྱ་གར་གཞུང་གཉིས་ཀྱི་སྦུག་ལུ་ཏེ་རང་དབང་རང་བཙན་སྦེ་ར་ལོ་ངོ་སྟོང་ཕྲག་སྟོང་ཕྲག་ལྷག་སྟེ་ར་དེ་སྦེ་ར་ཡོད་ཟེར་ཞུ་ནི་ལགས། འདི་ག་གི་བཀའ་དྲིན་སྨོ་ཟེར་བ་ཅིན་ང་བཅས་ར་གི་སྤྱི་ནོར་དམ་པ་མི་དབང་ཞབས་སྲས་ཚུ་གི་བཀའ་དྲིན་དང་དེ་ལས་ཏེ་ང་བཅས་ར་ད་འབྲུག་རྒྱལ་ཁབ་ཀྱི་མི་སེར་ག་ར་གི་སྤྱི་འཐུས་བསོད་ནམས་ལུ་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ད་མི་དབང་ཡབ་སྲས་ཚུ་གིས་དེ་སྦེ་རང་དབང་རང་བཙན་བཞག་གནང་སྟེ་གིས་སྦེ་དེ་གི་གུ་ལུ་གནམ་ལོ་2008་ལུ་ད་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་བཞེད་ལས་གྲུབ་པའི་གི་མང་གཙོ་གི་གཞུང་བཙུགས་གནང་སྟེ་གིས་སྦེ་རྒྱལ་ཁབ་འདི་ད་ང་བཅས་མི་སེར་འབྲུག་མི་གི་མི་ཁུངས་རེ་རེ་ལུ་ང་བཅས་ལུ་དབང་ཚད་གནང་མེན་ཟེར་ཞུ་ནི་ལགས། ང་བཅས་ལུ་རྒྱལ་ཁབ་སྲུང་སྐྱོབ་འབད་ནི་གི་དོན་ལས་འགན་ཁུར་གནང་གནངམ་ཨིན། ང་བཅས་ག་ར་གིས་མཁྱེན་དགོ་ཟེར་ཞུ་ནི་ལགས། དེ་འབད་ནི་དེ་གིས་ད་ལས་ཕར་འབད་དེ་ར་འབད་རུང་ཏེ་ང་བཅས་ར་སྲིད་ཚོགས་གཞུང་ག་བྱོན་ཏེ་ར་འབད་རུང་ཏེ་ཚོགས་སྡེ་གི་འཐུས་མི་ཨིན་ཏེ་ར་འབད་རུང་ད་རྒྱལ་ཁབ་སྲུང་སྐྱོབ་ཀྱི་དོན་ལས་ད་སྲིད་བྱུས་དང་ལམ་ལུགས་ལེ་ཤ་ར་ཧེ་མ་ལས་ར་སྒྲིང་སྒྲིང་སྦེ་ར་ཡོད། དེ་གུ་ཨིན། དོ་རུང་ར་ད་ལས་ཕར་ག་དེ་སྦེ་བཞག་ནི་ཨིན་ན་ད་ཐུགས་བཞེད་ལེགས་ཤོམ་གནང་སྟེ་གིས་སྦེ་ཕྱག་ལཱ་གནང་དགོཔ་ཁག་ཆེ་ཟེར་ཞུ་ནི་ལགས། དེ་ལས་ང་བཅས་ད་མི་སེར་ཆ་ཁྱབ་འབད་རུང་ད་ང་བཅས་འབྲུག་རྒྱལ་ཁབ་ག་ནི་བ་སྐྱིད་ཏོང་ཏོ་ལྷ་ཡི་ཡུལ་བཟུམ་སྦེ་དེ་ནང་ལུ་དགའ་བ་དང་སྐྱིད་པ་དེ་སྦེ་ཡོད་མི་འདི་ད་མི་དབང་སྐུ་འཁོར་ཚུ་གི་བཀའ་དྲིན་དང་ཏེ་ཨིན་ཟེར་མི་འདི་ང་བཅས་ཀྱིས་མཁྱེན་དགོ་ལགས། དེ་འབད་ནི་འདི་གིས་ང་བཅས་མི་རེ་རེ་གིས་འབྲུག་མི་རེ་རེ་གིས་ད་ང་བཅས་ར་གི་རྒྱལ་ཁབ་འདི་ད་ལས་ཕར་ག་གི་འོག་ལུ་མ་ཚུདཔ་ཅིག་ང་བཅས་ཀྱིས་ཏེ་ཕྱག་ཞུ་དགོ་ཟེར་ཞུ་ནི་ལགས། དེ་ག་དེ་སྦེ་འབད་ནི་དཔེ་སྦེ་ཞུ་གེ་ལགས། ང་བཅས་མི་སེར་རེ་རེ་གིས་དཔེ་སྦེ་ཞུ་བ་ཅིན་ཏེ་ང་བཅས་ར་གི་ཁྱད་ཆོས་སམ་ལམ་ལུགས་སྲོལ་ཚུ་བདག་འཛིན་འཐབ་དགོ་ལགས། ང་བཅས་ར་གི་སྐད་ཡིག་རྫོང་ཁ་འདི་བདག་འཛིན་འཐབ་དགོ་ལགས། ང་བཅས་ར་གི་གྱོན་པའི་གི་གོ་ལ་ཚུ་ཡང་བདག་འཛིན་འཐབ་དགོ་ལགས། དེ་ཚུ་ག་ར་ང་བཅས་ར་གི་རྒྱལ་ཁབ་རང་དབང་རང་བཙན་གནས་ཐབས་ཀྱི་ངོ་རྟགས་བཟང་པོ་ཅིག་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས། ད་དྲི་བ་གདམ་ག་ལུ་བཀོད་ནི་ན་དེ་གི་གདམ་ཁ་གནང་ནི་དེ་ཏེ་འདེམས་ངོ་གཉིས་པ་ཤེས་རིག་དོན་མཚོ་ཁྱོད་ར་ལུ་ཨིན་ལགས། ཆོས་ཉིད་རྡོ་རྗེ་ལགས། ལགས་སོ། གསུང་གནང་ལགས། ད་ང་ར་གི་མཉམ་རོགས་ཆོས་ཉིད་རྡོ་རྗེ་ལུ་དྲི་བ་ཏེ་ང་ར་གི་ཁ་ཐུག་ལས་ཏེ་ནཱ་ཧེ་མ་ད་ཤེས་ཚད་འབད་དེ་ར་འབད་རུང་ཏེ་ཁྲིམས་འདི་ནང་ལུ་སྦེ་དེ་ལས་ཏེ་ཕྱག་ལཱ་འབད་རུང་ཁྲིམས་འདི་གིས་སྦེ་དེ་ནང་མཛད་དེ་ཅིག་ཨིན་པས་ལགས། དེ་འབད་ནི་དེ་གིས་ ཏེ་ད་རེས་ཏེ་ནཱ་འཐུས་མི་གི་བཙག་འཐུ་གི་ནང་ལུ་འདེམས་ངོ་སྦེ་ཐོན་སྦེ་འབདཝ་ད་ལུ་ཏེ་ནཱ་གིས་ཏེ་དེ་བ་ལྷག་སྟེ་གི་སྦེ་ད་འཐུས་མི་འབད་ནི་གི་ད་ནཱ་ལུ་ད་ལས་ཕར་ད་ནཱ་གི་ཁྱད་ཆོས་ཙམ་ག་ཅི་ར་ཡོདཔ་ཨིན་ན་དེའི་སྐོར་ལས་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། དྲི་བ་བཀོད་མི་འདི་ལུ། ད་ང་བཅས་འདེམས་ངོ་ལྔ་གི་གྲས་ཁ་ལས་ད་ང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་འབད་ནི་གི་དོན་དག་ལས་ཁྱད་ཆོས་བཟང་པོ་གཞན་དང་མ་འདྲཝ་ག་ཅི་ཡོད་ག་ཟེར་བཀོདཔ་ཨིན་མས་ལགས། དྲི་བ་འདི་ང་གིས་ཧ་གོ་དོ་བཟུམ་འབད་བ་ཅིན་ལགས། ད་མདོར་བསྡུས་ཅིག་སྦེ་གནད་དོན་གསུམ་ཞུ་ནི་ཨིན་ཟེར་ཞུ་ནི་ལགས། ང་ལུ་ཁྱད་ཆོས་མ་འདྲཝ་ཡོད་མི་འདི་ལགས། གཅིག་མ་པ་སྤྱིར་བཏང་ཆོས་ཚན་གྱི་ནང་ལུ་འདི་མཱསི་ཊརསི་འབད་མི་གཙུག་ལག་མཐོ་རིམ་གོང་མའི་ཤེས་ཚད་ཆ་མི་འདུག་ཟེར་ཞུ་ནི་ལགས། ཨིན་དེ་འབད་རུང་ད་ཁྲིམས་ཀྱི་ནང་ལུ་ད་མཱསི་ཊརསི་ང་ལུ་ཡོད་པས་ཟེར་ཞུ་ནི་ལགས། གཙུག་ལག་མཐོ་རིམ་གོང་མའི་ཤེས་ཚད་LLM ཟེར་སླབ་ཨིན་ལགས། འདི་དང་པ་ལགས། ད་གཉིས་པ་གི་སྐོར་ལས་ཞུ་བ་ཅིན་ཏེ་ང་བཅས་ར་ཁྲིམས་བརྩམ་ཐངས་འདི་གཞན་དང་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། གཞན་དང་མ་འདྲཝ་ཅིག་ཨིན་ཟེར་ཞུ་དགོ་མི་འདི་ཏེ་ཁྲིམས་འདི་ཁྱད་ཆོས་ཡོད་མི་གིས་བརྩམ་རྐྱངམ་ཅིག་བརྩམ་ཆོག། ད་ཁྱད་ཆོས་མེད་མི་གིས་འབད་བ་ཅིན་བརྩམ་མི་ཚུགས་ཟེར་ཞུ་ནི་ལགས། ད་ཁྱད་རིག་དང་ལྡན་པའི་གི་ལཱ་ཅིག་ཨིན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ལགས། ད་ང་ལུ་ཁྱད་ཆོས་སོ་སོ་ཡོད་དགོ་མི་འདི་ད་ཁྲིམས་བརྩམ་ཐངས་ཀྱི་སྐོར་ལས་སློབ་སྦྱོང་ཡང་འབད་ལག་ཁྱེར་ཡང་ཐོབ་ཅི། གཉིས་འདི་ཨིན་ཟེར་ཞུ་ནི་ལགས། ད་གསུམ་པ་གི་ཐད་ཁར་འབད་བ་ཅིན་འདི་མ་པ་གཞུང་གཡོག་གི་ནང་ལུ་ལོ་ངོ་ལྔ་བ་མངམ་སྦེ་ཕྱག་ཞུ་མི་འདུག། ང་བཅས་ཀྱི་ནཱ་མཉམ་ལུ་དག་པ་ཅིག། ཨིན་དེ་ར་འབད་རུང་ད་རྒྱལ་ཡོངས་ཚོགས་སྡེ་གི་ཕྱག་འགན་ཅིག་སྲིད་བྱུས་དང་ལས་རིམ་ཚུ་བསྐྱར་ཞིབ་འབད་ནི་དེ་གིས་ཨིན་མས། ད་དེ་འབད་ནི་དེ་གིས་ད་ཁྱད་ཆོས་འདི་ག་ཅི་དགོཔ་ཟེར་བ་ཅིན་ལས་སྡེ་ལས་ཁུངས་ལྷན་ཁག་ལེ་ཤ་གི་ནང་ལཱ་འབད་བའི་གི་ཉམས་མྱོང་འདི་དགོ་པས་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་ཉམས་མྱོང་ཡོད་པ་ཅིན་རྐྱངམ་ཅིག་ང་བཅས་ར་འཐུས་མི་གིས་འདི་ལས་སྡེ་ལས་ཁུངས་འབྲུག་གཞུང་གི་སྲིད་བྱུས་དང་འཆར་གཞི་ཚུ་བསྐྱར་ཞིབ་འབད་ཚུགས་ཟེར་ཞུ་ནི་ཨིན་ལགས། ད་ད་ཅི་ངེ་གི་ངོ་སྤྲོད་ཀྱི་སྐབས་ལུ་ཞུ་དོ་བཟུམ་སྦེ་འབད་བ་ཅིན་འདི་ལོ་ངོ་21་གི་རིང་ལུ་ང་གིས་ལས་སྡེ་ལྔ་དྲུག་དེ་ཅིག་གི་ནང་ད་ཕྱག་ཞུ་ཡི་ཟེར་ཞུ་ནི་ཨིན། འདི་གསུམ་པ་འདི་ཨིན་ཟེར་ཞུ་ནི་ཨིན་ལགས། ད་ཁྱད་ཆོས་མ་འདྲཝ་ང་ལུ་ཡོད་མི་འདི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་དུས་ཚོད་ནང་ར་གསུང་གནང་མི་ལུ་བཀའ་དྲིན་ཆེ་ལགས། ད་འདེམས་ངོ་གསུམ་པ་བསོད་ནམས་དོན་གྲུབ་ཀྱིས་དྲི་བ་ག་ལུ་གསུང་ནི་ན་གདམ་ཁ་གནང་ལགས། སངས་རྒྱས་དབང་ཕྱུག་ལགས། ལགས་སོ། གསུང་གནང་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རེས་འདེམས་ངོ་མཉམ་རོགས་སངས་རྒྱས་དབང་ཕྱུག་ཁོ་ར་འདི་མཁས་མཆོག་འདི་བརྡ་དོན་དང་བརྒྱུད་འབྲེལ་ལུ་ཨིན་པ་ལས་བརྟེན་ཏེ་གིས་སྦེ་ང་ར་ཡང་ང་གི་དྲི་བ་ཡང་དེ་གི་སྟེང་དུ་ཞུ་ནི་ཨིན་ཟེར་ཞུ་ནི་ལགས། ད་གལ་སྲིད་ཀྱི་ད་རེས་འདེམས་ངོ་མཉམ་རོགས་ཁྱོད་ར་བཙག་འཐུ་གྲུབ་སྟེ་ཡར་སོང་པ་ཅིན་ད་བརྡ་དོན་དང་བརྒྱུད་འབྲེལ་གྱི་ད་སྲིད་བྱུས་དང་ལམ་ལུགས་འདི་ཚུ་གསར་རྩོམ་དང་ཧེ་མ་ཉམས་མྱོང་འདི་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ནའི་སྐོར་ལས་མདོར་བསྡུས་ཅིག་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་རེས་ནངས་པ་གོང་འཕེལ་ག་ཅི་བཏང་ད་རུང་ར་གཞུང་གིས་མི་སེར་ལུ་ག་དེ་སྦེ་ཕྱག་ཞུ་རུང་ར་མེད་ཐབས་མེད་པའི་གི་འཕྲུལ་ཆས་ཅིག་ཨིན་ཟེར་ཞུ་ནི་ལགས། ག་ཅི་འབད་རུང་ར་ད་རེས་ནངས་པ་ཞབས་ཏོག་ག་ར་ཨ་ནི་བཟུམ་འཕྲུལ་ཆས་ནང་ལས་ཐོབ་དོ་ཟེར་ཞུ་ནི་ཨིན་ལགས། ང་གིས་སྔོན་མ་ལོ་21་གི་རིང་ལུ་གཞུང་གི་ཕྱག་ཞུ་བའི་གི་སྐབས་ལུ་ཨི་གོ་ཝར་ནེནསི་ཟེར་སྲིད་བྱུས་ཅིག་བརྩམས་ཅི་ལགས། ཨ་ནི་ཨི་གོ་ཝར་ནེནསི་ཟེར་མི་འདི་ག་ཅི་སྨོ་ཟེར་བ་ཅིན་གློག་རིག་གི་ཐོག་ལས་ཞབས་ཏོག་ག་ར་གློག་རིག་ཀམ་པིའུ་ཊར་གྱི་ཐོག་ལས་སྦེ་བརྒྱུད་འཕྲིན་དང་གློག་རིག་ཀམ་པིའུ་ཊར་གྱི་ཐོག་ལས་སྦེ་ཕུལ་ནི་སྦེ་ལགས། དེ་ག་ཅི་ལུ་གཞི་བཞག་སྟེ་སྨོ་ཟེར་བ་ཅིན་གཞུང་དང་གཞུང་G2G ཟེར་ལགས། གཞུང་དང་མི་སེར་གྱི་བར་ན་ཞབས་ཏོག་ཕུལ་ནི་གི་G2C ཟེར་ལགས། ཏེ་གཞུང་དང་སྒེར་སྡེ་གི་བར་ན་ལུ་ཞབས་ཏོག་ཕུལ་ནི་གི་G2B ཟེར་ལགས། འདི་ཚུ་པུ་ར་སྔོན་མ་ལས་ར་འཆར་གཞི་དང་སྲིད་བྱུས་འདི་ཚུ་སྔོན་མ་ལས་བརྩམས་བཞག་བཞགཔ་གི་འབྲས་བུ་འདི་ ཏེ་ད་རེས་ནངས་པ་ནཱ་བུ་གི་ཏེ་མི་སེར་འདི་ཚུ་གིས་ཐོབ་དོ་ཟེར་ཞུ་ནི་ཨིན་ལགས། དེ་ཡང་ང་གིས་སྔོན་མ་དབྱིན་ལོ་2004ལུ་བཀྲ་ཤིས་གཡང་རྩེ་གི་རྒེད་འོག་གནམ་མེད་ས་མེད་མཐའ་ཟུར་ཅིག་ཁར་ལུ་མོ་བཏབ་ཀྱི་ཐོག་ལས་སྦེ་མི་སྡེ་ལྟེ་བ་འདི་འགོ་བཙུགས་ཡི་ཟེར་ཞུ་ནི་ལགས། དེ་ལེགས་ཤོམ་སྦེ་འགྱོ་ནི་འདི་གིས་དེ་ལས་ཏེ་མི་སྡེ་ལྟེ་བ་ད་རེས་ནངས་པ་ཏེ་རྒེད་འོག་20ལུ་བཙུགས་མི་འདི་གི་དོན་དག་ལས་གནད་དོན་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་གྱི་སྲིད་བྱུས་བརྩམ་ད་ལུ་ད་རུང་ར་སྲིད་བྱུས་ཙམ་ཅིག་གིས་མི་བཏུབ་པས་ལགས། མཁོ་ཆས་དང་ཅ་ཆས་འདི་ཚུ་ག་ཅི་ར་བཙུགས་དགོཔ་ཨིན་ན། དེ་ལས་གློག་རིག་གི་མཉེན་ཆས་སོཕཊ་ཝེར་ཨེཔ་ལི་ཀེ་ཤཱན་ཟེར་ད་རུང་ར་ཏེ་ཞབས་ཏོག་གི་ལས་འགུལ་འདི་ཚུ་ག་ར་ངོས་འཛིན་འབད་དགོ་ཟེར་ཞུ་ནི་ལགས། དེ་ལས་རྐྱངམ་ཅིག་ང་བཅས་ཀྱིས་འཆར་གཞི་ནང་བཙུགས། དེ་ལས་མི་ག་བཟུམ་གྱིས་འབད་ཚུགསཔ་ག་མི་འབད་ཚུགསཔ་ཁྱད་ཆོས་འདི་ཚུ་ཡང་སྦྱོང་བརྡར་བྱིན་དགོ་ཟེར། ཨ་ནི་བཟུམ་གྱི་ཏེ་དེ་ལས་རྐྱངམ་ཅིག་ང་བཅས་ཀྱིས་འཆར་གཞི་ནང་ལུ་བཙུགས་ཞིནམ་ལས་རྐྱངམ་ཅིག་དེ་ལས་ལག་ལེན་འཐབ་སྟེ་ད་ལྟོ་ཨ་ནེ་སྦེ་ཐོབ་དོ་ཟེར། ནཱ་ལས་ཕར་འབད་རུང་ར་ག་དེམ་ཅིག་སྦེ་ང་བཙག་འཐུ་གྲུབ་པ་ཅིན་དཀའ་ངལ་ལཱ་གཡོག་གི་དཀའ་ངལ་སེལ་ནི་ཡང་ཨ་ནི་གི་བརྒྱུད་འཕྲིན་དང་གློག་རིག་ཀམ་པིའུ་ཊར་གྱིས་སེལ་ནི་གི་གནས་སྐབས་ཡོད་ཟེར་ཞུ་ནི་ལགས། ད་རེས་ནངས་པ་ཕར་ཕྱི་རྒྱལ་ཁབ་ལུ་ལཱ་ནང་འདྲེན་འབད་ནི་གི་གོ་སྐབས་ལེ་ཤ་ཡོད་ཟེར་ཞུ་ནི་ལགས། ང་བཅས་ལུ་ནཱ་རྒྱལ་ཁབ་གངས་རི་གིས་བསྐོར་ཏེ་རྒྱལ་ཁབ་ཅིག་ཡོད་རུང་ར་ཨིན་ཏེ་འབད་རུང་ར་ཏེ་དེ་བཟུམ་གྱི་ལཱ་ནང་འདྲེན་འབདཝ་ད་ལུ་ང་བཅས་ཀྱིས་ས་མཚམས་དོ་ས་མི་དགོ་ཟེར་ཞུ་ནི་ལགས། ག་ཅི་དགོཔ་སྨོ་ཟེར་བ་ཅིན་ཤུལ་ར་ཁྱད་རིག་དང་རིག་རྩལ་ཅིག་དགོ་པས་ཟེར། དེ་འདི་ཏེ་གཞུང་གིས་ར་འགོ་འདྲེན་འཐབ་སྟེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ག་ཅི་ལོ་ཏེ་གློག་རིག་ཀམ་པིའུ་ཊར་གྱིས་སྦེ་ཏེ་གོང་འཕེལ་གྱི་འབད་རུང་སྦེ་ཞབས་ཏོག་གི་འབད་རུང་སྦེ་གནམ་མེད་ས་མེད་འབད་ཚུགས་ཟེར་ཞུ་ནི་ལགས། དགོངས་པ་ཁྲིད་ལགས། ད་དུས་ཚོད་ལས་བརྒལ་ཏེ་ར་གསུངས་པའི་བརྒྱུད་ག་ལས་དོ་རུང་ལྟ་མ་ཆ་ར་ཆུ་རི་དང་ཉེ་རིང་ཆུ་མེད་ནོ་ཐུགས་བསམ་རེ་བཞེས་ནི་མས། དེ་འབདཝ་ལས་བརྟེན་ཏེ་སྦེ་བཀའ་བཅག་དགོཔ་ཐོན་སྲིད། དགོངས་པ་ཁྲིད། ད་དྲི་བ་གདམ་ཁ་གནང་ནི་འདི་ཏེ་འདེམས་ངོ་སངས་རྒྱས་དབང་ཕྱུག་ཁྱོད་ར་ཨིན་ལགས། གསུང་གནང་ལགས། དྲི་བ་གསུང་གནང་ལགས། ང་རྒྱ་མཚོ་ལུ་ང་གི་དྲི་བ་འདི་ང་བཅས་སྤྱི་སྙོམས་འཛོམས་འདུ་དང་ངོ་སྤྲོད་ལྟ་སྐོར་འགྱོཝ་ད་ལུ་ཏེ་ཉམས་མྱོང་དང་ཏེ་གདོང་ལེན་ག་ཅི་ར་བྱུང་ཡི་ཟེར། ཏེ་དེ་བཟུམ་སྦེ་བྱུང་པ་ཅིན་ཁྱོད་ཀྱིས་ཡང་བཙག་འཐུ་ལྷན་ཁག་ནང་ལུ་ཤུལ་ལས་སྟབས་བདེ་ཏོག་ཏོ་བཟོ་ནི་གི་ག་ཅི་ར་ཕུལ་ནི་སྨོ་ཟེར་ཨིན་ལགས། ང་གི་ལན་འདི་ཐད་ཀར་དུ་ཞུ་བ་ཅིན་འདི་ང་གི་དཀའ་ངལ་འདི་ག་ནི་ཡང་མ་བྱུང་ཟེར་ཞུ་ནི་ཨིན་ལགས། ད་ང་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་སྦེ་རྩ་བ་གསུམ་ལུ་ཕྱག་ཞུ་ནི་ཨིན་ཟེར་གྲོང་གསེབ་ཀྱི་ཕར་ལས་གཡུས་ཁ་གི་ཕར་ལས་སྤྱི་འོག་གི་ཕར་ལས་རྒེད་འོག་གི་ཕར་ལས་འགྱོཝ་ད་མི་སེར་ཚུ་གིས་ག་དེ་དྲག་དྲག་རྒྱབ་སྐྱོར་འབད་ཡི་ཟེར་ཞུ་ནི་ཨིན་ལགས། ཏེ་འབད་མི་འདི་རྒྱབ་སྐྱོར་འབད་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་ངོ་སྤྲོད་ཀྱི་སྐབས་ལུ་གཡུས་ཁ་རེ་རེ་གི་དཀའ་ངལ་སོ་སོ་རེ་རེ་མཐོང་ཡི་ཟེར་ཞུ་ནི་ཨིན་ལགས། ཏེ་དཀའ་ངལ་ངོ་མ་ར་ལ་ལུ་ཚུ་གིས་ང་བཅས་ལུ་སླབ་ད་ལུ་ལ་ལུ་ཚུ་གིས་འཐུང་ཆུ་གི་དཀའ་ངལ་ལགས། འཐུང་ཆུ་གི་དཀའ་ངལ་སེལ་བྱིན་པ་ཅིན་འདི་ང་བཅས་ཀྱི་དཀའ་ངལ་གཡུས་ཁ་གི་དཀའ་ངལ་ག་ར་སེལ་དོ་བཟུམ་ཅིག་མཐོང་ནི་མས་ཟེར་སླབ་མི་ཡང་ཐོན་ཡི་ཟེར་ཞུ་ནི་ཨིན་ལགས། དེ་ལས་ལ་ལུ་ཚུ་གིས་རི་དྭགས་ཀྱི་སེམས་ཅན་གྱི་དཀའ་ངལ་རི་དྭགས་ཀྱི་སེམས་ཅན་དཀའ་ངལ་གྱི་དཀའ་ངལ་སེལ་བྱིན་པ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ང་བཅས་གུང་སྟོང་སྦེ་གུང་སྟོང་བཞག་སྦེ་འགྱོ་མི་ཡང་གནད་དོན་འདི་ལས་བརྟེན་ཏེ་ཨིན་ཟེར་སླབ་མི་ཡང་ཐོན་ཡི་ཟེར་ཞུ་ནི་ཨིན་ལགས། ལ་ལུ་ཚུ་གིས་སྨན་ཁང་ཆུང་བ་ཅིག་དང་གནམ་བྱཱར་གྱི་སྐབས་ལུ་ལམ་ཐག་རིང་དེ་ལས་ལམ་མ་ཐེག་འབདཝ་ད་འདི་གནམ་མེད་ས་མེད་དཀའཝ་སྤྱད་མས་ཟེར་ཨ་ནི་སྦེ་སླབ་མི་ཡང་ཐོན་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ང་གིས་གོང་ལུ་ཞུ་མི་དཀའ་ངལ་ཚུ་མི་སེར་ཚུ་ལུ་ད་རེས་ལོག་སྟེ་ཞུཝ་ཨིན་ལགས། དེ་ལས་ག་གོང་ལུ་ཞུ་མི་དཀའ་ངལ་ཚུ་འདི་ག་ར་ང་གིས་རྒྱབ་སྐྱོར་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ང་བཙག་འཐུ་གྲུབ་པ་ཅིན་ལགས། ང་བཙག་འཐུ་གྲུབ་པ་ཅིན་ང་གིས་ཆགས་སྡང་ཕྱོགས་རིས་མེད་པའི་འདྲ་མཉམ་དང་དྲང་བདེན་གྱི་སྒོ་ལས་ཕྱག་ཞུ་ནི་གི་ དང་ཕྱག་ཞུ་ནི་དང་དེ་ལས་མི་སེར་ཚུ་གི་རེ་འདོད་དང་བསམ་པ་དེ་ལས་གཡུས་ཁ་གི་དཀའ་ངལ་ཚུ་ག་ར་སེལ་ནི་གི་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་ཆོས་ཉིད་རྡོ་རྗེ་གིས་དྲི་བ་བཀོད་ས་གི་ས་གོ་ག་ཅི་ལོ་མི་ངོམ་འདི་གདམ་ཁ་རྐྱབ་གནང་ལགས། ལགས། ག་ལུ་སྨོ་ལགས། མཚན་འདི་གསུང་གནང་ལགས། བསོད་ནམས་དོན་གྲུབ་ལགས། ལགས། དྲི་བ་གསུང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་མཉམ་རོགས་བསོད་ནམས་དོན་གྲུབ་ལུ་དྲི་བ་བཀོད་པ་ཅིན་ད་སྒེར་གྱི་ཁྲིམས་རྩོད་པ་སྦེ་ཕྱག་ཞུཝ་ད་ལུ་ད་ང་བཅས་རའི་རྒྱལ་ཁབ་ནང་ལུ་ན་གཞོན་དང་འབྲེལ་བའི་རྫས་འགྱུར་ཌྲགསི་རྫས་ངན་ལོག་སྤྱོད་ཀྱི་སྐོར་ལས་ད་ཁྲིམས་ཁང་ནང་ལུ་ཁྲིམས་རྩོད་འབདཝ་ད་ལུ་དེ་སྟབས་བདེཝ་མ་བདེཝ་ད་ཁྲིམས་ཀྱི་དོན་ཚན་གྱི་ནང་ཨིན་ཏེ་འབད་རུང་འདྲ། དེ་ལས་ད་གཞན་གནད་དོན་གྱི་ཐད་ལས་འབད་རུང་འདྲ། དེ་གི་གདོང་ལེན་དང་གོ་སྐབས་ག་དེ་སྦེ་ཐོབ་ཅི་ཟེར་ཞུ་ནི། ལགས་སོ་ལགས། བཀའ་དྲིན་ཆེ་ལགས། ད་རེས་མ་སྒྲིག་པའི་གི་རྟེན་འབྲེལ་འགྲིག་བཟུམ་སྦེ་ད་རུང་དྲི་བ་དེ་གསུང་གནང་མི་འདི་ལུ་ང་རའི་ཁ་ཐུག་ལས་འདེམས་ངོ་ཆོས་ཉིད་རྡོ་རྗེ་ལུ་ཚད་ལས་འདས་པའི་གི་བཀའ་དྲིན་དགའ་ཚོར་དང་རྗེས་སུ་ཡི་རང་ཞུ་ནི་ཨིན་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་གཙོ་བོ་ར་ན་ཧིང་འདས་པའི་ལོ་ལུ་ང་ར་སྒེར་གྱི་ཁྲིམས་རྩོད་པ་སྦེ་ཕྱག་ཞུ་བའི་གི་ནམ་དུས་ལུ་ང་བཅས་ར་གི་འབྲུག་གི་སྨྱོ་རྫས་ཀྱི་བཅའ་ཁྲིམས་དེ་ལས་བརྟེན་ཏེ་གི་སྦེ་དེ་ཁ་གསལ་མེད་པ་ལས་བརྟེན་ཏེ་གི་སྦེ་ང་བཅས་ར་གི་འབྲུག་པའི་གི་སྤུན་ཆ་ལྟ་རྟོག་དང་འུ་སྡུག་གི་ཉག་ཕྲ་གི་གནས་སུ་ཐུག་སྟེ་གི་སྦེ་ད་བཙན་ཁྲིམས་འབད་བ་ཅིན་ལོ་ངོ་ལྔ་ལས་ཡར་བཅད་དེ་གི་སྦེ་ལོ་ངོ་10གྱི་བར་ན་ལུ་དབྱེ་རིམ་གསུམ་པའི་གི་ཉེས་ཁྲིམས་ཕོག་སྟེ་གི་འདུག་ཟེར་ཞུ་ནི་ཨིན་ལགས། ཁོང་ཚུ་གི་རྒྱབ་ལས་ང་གིས་རྒྱབ་མི་སྦེ་འཐེན་ཏེ་གི་སྦེ་རྩོད་གཞི་རྐྱབ་པའི་གི་ནམ་དུས་ལུ་ལགས། ད་ང་བཅས་ར་གི་སྨྱོ་རྫས་དང་འབྲེལ་བའི་གི་བཅའ་ཁྲིམས་འདི་ནང་ལུ་སྟབས་མ་བདེཝ་ལེ་ཤ་ར་མཇལ་ཡི་ཟེར་ཞུ་ནི་ཨིན་ལགས། སྟབས་མ་བདེཝ་ཞུ་བ་ཅིན་ཞུ་ཡང་མི་ཚར་ནི་མས། དང་པ་ཅིག་ལུ་སྟབས་མ་བདེཝ་འདི་ལགས། ང་བཅས་ར་གི་སྨྱོ་རྫས་ཀྱི་ཉེས་པ་འདི་ཆུང་ཀུ་ཅིག་ཨིན་མས་ལགས། ཁྲིམས་ཚད་འདི་མཐོ་ར་མཐོ་བས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་སྤྱིར་བཏང་ཁྲིམས་ཀྱི་གཞི་རྩ་ཉེས་པ་དང་ཉེས་ཁྲིམས་འདི་གཅིག་མཚུངས་དགོ་ཟེར་མི་གི་གཞི་རྩ་འདི་ལས་འགལཝ་མས་ཟེར་ཞུ་ནི་ལགས། གཉིས་པ་ཐད་ཁར་ལྷོདཔ་ད་ལུ་ལགས། ང་བཅས་ར་གི་ད་རེས་སྨྱོ་རྫས་ཀྱི་བཅའ་ཁྲིམས་འདི་ནང་ལུ་སྨྱོ་རྫས་འདི་ང་བཅས་ར་གི་ལག་པར་ཡོདཔ་ཙམ་ཅིག་གིས་འདི་ནང་ལུ་བཙན་ཁྲིམས་སྨིན་དགོ་པའི་གི་དེ་སྦེ་མཇལ་ཡི་ཟེར་ཞུ་ནི་ལགས། འདི་ནང་ལུ་རང་རང་སར་ངན་ལྷད་འཐབ་ནི་གི་དམིགས་པ་འདི་མ་ཁེལ་བས་ལགས། དཔེ་འབད་བ་ཅིན་ད་རེས་ང་བཟུམ་ཅིག་བསམ་གྲུབ་ལྗོངས་མཁར་ལུ་འགྱོ་སྟེ་གི་སྦེ་གཞན་མི་གིས་ང་གི་སྣུམ་འཁོར་ཅིག་ནང་ལུ་སྨྱོ་རྫས་ཅིག་བཙུགས་བཞག་པ་ཅིན་འདི་ནང་ལུ་ང་ར་གིས་ཁུངས་སྐྱེལ་མ་ཚུགས་པ་ཅིན་འདི་ཉེས་ཁྲིམས་སྨིན་ནི་མས། འདི་གནམ་མེད་ས་མེད་སྟབས་མ་བདེཝ་སྦེ་ར་མཇལ་ཡི་ཟེར་ཞུ་ནི་ལགས། ད་གདོང་ལེན་ག་དེ་སྦེ་འབད་ནི་སྨོ་ལགས། ད་སྨྱོ་རྫས་འདི་ང་བཅས་ར་གི་ད་སྨྱོ་རྫས་བཀག་འཛིན་དབང་འཛིན་གྱིས་འབད་བ་ཅིན་འདི་ཀླདཔ་གི་ནད་གཞི་ཨིན་ཟེར། ཐུགས་བདེན། ཀླདཔ་གི་ནད་གཞི་ར་ཨིན་ལགས། ཀླདཔ་གི་ནད་གཞི་ལས་ཨིན་པ་ལས་བརྟེན་ཏེ་གི་སྦེ་འདི་ང་བཅས་ར་གིས་ལེགས་བཅོས་འབད་དགོ་པས་ལགས། ཕྲང་ཕྲང་ས་ར་ང་བཅས་ར་གིས་ཁྲིམས་ནང་བཙུགས་པ་ཅིན་སྟབས་མ་བདེཝ་སྦེ་ར་མཇལ་ཡི་ཟེར་ཞུ་ནི་ཨིན་ལགས། ད་འདི་དང་འབྲེལ་ཏེ་གི་སྦེ་ལགས། ད་ང་བཅས་ར་གི་སྨྱོ་རྫས་ལས་བརྟེན་ཏེ་གི་སྦེ་ང་བཅས་ར་གི་འབྲུག་གི་རང་རྐྱང་གི་ཚ་གྱང་མེན་པར་རྒྱལ་ཁབ་ཀྱི་ཚ་གྱང་ཨིན་མས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གིས་སྤྱི་རུབ་འགན་ཁུར་འབག་སྟེ་གི་སྦེ་དེ་དཀའ་ངལ་སེལ་ཐབས་ཀྱི་ཐབས་ལམ་ལེ་ཤ་ར་སྒྲིག་དགོ་པས། ཐབས་ལམ་སྒྲིགཔ་ད་ལུ་གཙོ་བོ་ར་ང་བཅས་ར་གིས་ད་སྨྱོ་རྫས་ཐོན་ས་གི་ས་ཁོངས་འདི་ངོས་འཛིན་འབད་དེ་གི་སྦེ་དེ་ནང་ལས་བཀག་དམ་འབད་བ་ཅིན་ཆུ་རྐ་ལས་བཅད་པ་ཅིན་མཇུག་ལས་འཐེན་ནི་མེད་ལགས། དཔེ་དེ་བཞིན་དུ་སྦེ་ང་བཅས་ར་གི་སྨྱོ་རྫས་ཐོན་ས་གི་ས་ཁོངས་ནང་ལས་ཏེ་བཀག་དམ་འབད་བ་ཅིན་དེ་ང་བཅས་ར་གིས་སེལ་ཐབས་ཅིག་དེ་ཐབས་ལམ་དེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་རེས་ང་བཅས་ར་གི་སྨྱོ་རྫས་ཀྱི་ཚ་གྱང་འདི་རྒྱལ་ཁབ་ཀྱི་ཚ་གྱང་ཨིན་པ་ལས་བརྟེན་ཏེ་གི་སྦེ་ད་རེས་འདེམས་ངོ་རང་གི་ཁ་ཐུག་ལས་ཁ་ཙམ་ཚིག་ཙམ་མེད་པར་ང་བཅས་ར་སྤྱི་རུབ་ཀྱི་འགན་ཁུར་འབག་སྟེ་གི་སྦེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལ་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱི་འདེམས་ངོ་གཅིག་གིས་གཅིག་ལུ་དྲི་བ་བཀོད་ནི་གི་གོ་སྐབས་དང་ལན་གསུང་ནི་གོ་སྐབས་དེ་འདེམས་ངོ་རེ་རེ་གིས་དྲི་བ་རེ་རེ་གསུང་ནི་དང་འདེམས་ངོ་རེ་རེ་གིས་ལན་རེ་རེ་གསུང་དགོ་པའི་གི་དེ་རུ་ཐོབ་ཁུངས་ཡོད་མི་དེ་ཚུ་ང་བཅས་ཀྱིས་ནཱ་མར་ཕུལ་ཚར་ཡི་ཞུ་ནི་ལགས། ད་མཇུག་བསྡུ་ནི་གི་དོན་ལུ་སྐར་མ་གསུམ་གསུམ་གྱི་གོ་སྐབས་ཕུལ་དགོ་པའི་ཡོད། དེ་འབདཝ་ལས་བརྟེན་ཏེ་གི་སྦེ་ང་དང་པ་ར་ད་འདེམས་ངོ་རྒྱ་མཚོ་ལུ་སྐར་མ་གསུམ་གྱི་མཇུག་བསྡུ་ནི་གི་གསལ་བཤད་ཀྱི་གོ་སྐབས་ཕུལ་གེ་ལགས། ང་བཙག་འཐུ་གྲུབ་པ་ཅིན་ང་གི་འགན་ཁུར་འདི་ཁྲིམས་བཟོ་བྱ་སྒོ་ཨིན་ལགས། ཁྲིམས་བཟོ་བྱ་སྒོ་ཟེར་ཞུཝ་ད་ལུ་ཁྲིམས་གཞི་བཙུགས་ནི་དེ་ལས་ཁྲིམས་ལེགས་བཅོས་འབད་ནི་འགན་ཁུར་ང་བཅས་ལུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། གཉིས་པ་འབདཝ་ད་ཁྲིམས་བསྐྱར་ཞིབ་འབད་ནི་ལགས། བསྐྱར་ཞིབ་ཁྲིམས་ཨ་ཙི་རེ་རང་གི་སྣང་བ་ཨ་ཙི་རེ་ཨ་ནི་ཁྲིམས་འདི་མི་བཏུབ་པས་ཨ་ཙི་ཅིག་བཅོ་ཁ་རྐྱབ་དགོ་པས་ཟེར་སྣང་བ་ཤར་ནི་ཡོད་པ་ཅིན་ནམ་ཕུ་དང་ ཨ་ནི་བསྟུན་གྲོས་འབད་བསྟུན་གྲོས་སྦུག་ལུ་བཙུགས། དེ་ལས་ང་བཅས་ཀྱིས་ཨ་ནི་ཁྲིམས་བསྐྱར་ཞིབ་འབད་ནི་གི་འགན་ཁུར་ཡང་ང་བཅས་ལུ་ཕོགཔ་ཨིན་ཟེར་སླབ་ཨིན་ཞུ་ནི་ཨིན་ལགས། ཨ་ནི་གི་དམིགས་པ་ཡང་ང་བཅས་དགའ་ཏོང་ཏོ་སྐྱིད་ཏོང་ཏོ་འོང་ནི་གི་དོན་ལས་ཨིན་ཟེར་ཞུ་ནི་ཨིན་ལགས། དེ་ལས་གསུམ་པ་འབདཝ་ད་ང་བཅས་ཀྱི་འགན་ཁུར་འདི་རྒྱལ་ཁབ་རང་དབང་རང་བཙན་བཞག་ནི་གི་སྒྲིང་སྒྲིང་སྦེ་བཞག་ནི་གི་ཨ་ནི་འགན་ཁུར་ཡང་ང་བཅས་ཕོགཔ་ཨིན་ཟེར་ཞུ་ནི་ཨིན་ལགས། ང་བཅས་དགའ་ཏོག་ཏོ་སྐྱིད་ཏོང་ཏོ་ད་ལྟོ་ཡོད་མི་འདི་ང་བཅས་རྒྱལཔོ་རིམ་བྱོན་ཚུ་གི་བཀའ་དྲིན་ལས་ཨིན་ཟེར་ཞུ་ནི་ཨིན་ལགས། དེ་མ་ཚད་ང་བཅས་ཀྱི་ཕམ་ཚུ་ཡང་གནམ་མེད་ས་མེད་རྒྱལ་ཁབ་རང་དབང་རང་བཙན་འདི་སྒྲིང་སྒྲིང་སྦེ་བཟོ། ཏེ་ང་བཅས་ལུ་རྩིས་སྤྲོད། ཏེ་ང་བཅས་འདི་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོདཔ་ཨིན་ཟེར་ཞུ་ནི་ཨིན། ང་བཅས་ཀྱིས་ཡང་ད་ལས་ཕར་མ་འོངས་པ་ལུ་ང་བཅས་ད་ལྟོ་རང་དབང་རང་བཙན་སྒྲིང་སྒྲིང་ཡོད་མི་འདི་རང་གི་ཨ་ལོ་ཚུ་ལུ་རྩིས་སྤྲོད་དགོ་ཟེར་ཞུ་ནི་ཨིན་ལགས། རྩིས་སྤྲོད་ད་རོགས་ཡང་དགའ་ཏོག་ཏོ་སྐྱིད་ཏོང་ཏོ་འོང་བཅུག་ནི་དོན་ལས་ཨིན་ཟེར་ཞུ་ནི་ཨིན། ཏེ་ང་བཅས་ཀྱི་ཨ་ལོ་ཚུ་ལུ་ཨ་ནི་རྩིས་ལེགས་ཤོམ་སྦེ་སྤྲོད་མ་ཚུགས་པ་ཅིན་ང་བཅས་ཀྱི་སྐབས་ལུ་ཐིག་ཤོར་བའི་གི་རྟགས་ཨིན་ཟེར་ཞུ་ནི་ཨིན་ལགས། ང་འདི་ནམ་ར་ཨིན་རུང་ཨ་ནི་རྒྱལ་ཁབ་རང་དབང་རང་བཙན་གྱི་ཐད་ཁར་ལྷོདཔ་ད་ང་གི་སྲོག་ལུ་ཐུག་རུང་ང་གི་ལུས་འདི་བོར་རུང་ང་གིས་འདི་གདོང་ལེན་འབད་ང་གིས་འདི་རྒྱབ་བཤུད་མི་རྐྱབ། ད་ང་ཨ་ནི་སྦེ་ཕྱག་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ཨིན་དེ་འབད་ས་ཅི་རུང་ད་ང་གིས་འགན་ཁུར་ཐེབས་སྦེ་འབག་སྟེ་ན་ཧིང་ཨ་ལོ་ཚུ་ལཱ་གཡོག་མ་ཐོབ་པའི་གི་དཀའ་ངལ་ཡང་སེལ་ཏེ་ཐབས་ཤེས་རྣམ་པ་བསྟན་ཏེ་རྒྱབ་སྐྱོར་འབད་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་ཤེས་རིག་དོན་ཚོགས་ཁ་ཐུག་ལས་སྐར་མ་3་གྱི་གསལ་བཤད་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་མཇུག་བསྡུ་གི་གསལ་བཤད་འདི་ད་ད་རེས་ནཱ་ལུ་བྱོན་མི་ཨིན་ཏེ་ར་འབད་རུང་ད་ས་གནས་ཐེམ་ཐེ་ཁ་ལས་ཕར་བཞུགས་ཏེ་གི་སྦེ་རྒྱང་མཐོང་ཊི་ཝི་ནང་ལུ་གཟིགས་བཞུགས་མི་ཚུ་ཨིན་ཏེ་ར་འབད་རུང་ད་ང་ར་གིས་གསོལ་འདེབས་ཅིག་ཞུ་ནི་ཟེར་ཞུ་ནི་ལགས། ད་གསོལ་འདེབས་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་འདེམས་ངོ་ང་ཡོད་ས་ལས་གདམ་ཁ་གནང་ནི་གི་དུས་ཚོད་འདི་ད་རེས་ཨིན་ཟེར་ཞུ་ནི་ལགས། དེ་འབད་ནི་དེ་གིས་ཏེ་ན་བུ་གིས་ད་མི་ག་བཟུམ་གདམ་ཁ་གནང་ནི་ན་ན་བུ་གི་ཐོག་ལུ་ཨིན་ཟེར་ཞུ་ནི་ལགས། དེ་འབད་ནི་དེ་གིས་ཏེ་ན་བུ་གིས་གདམ་ཁ་གནང་ནང་ལུ་མ་འཛོལ་བར་སྦེ་གདམ་ཁ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལྕོགས་གྲུབ་ག་ཡོད་མི་དེ་ལུ་གདམ་ཁ་གནང་དགོ་ཟེར་ཞུ་ནི་ལགས། ང་ར་ལྕོགས་གྲུབ་ཡོད་ཟེར་ཞུ་རྩ་དང་སྤུ་ལས་ར་མེན། ད་འཐུས་མི་འདི་ང་བཅས་ར་གི་རྫོང་ཁག་གཅིག་གི་མི་སེར་གྱི་འཐུས་མི་ཨིན། དེ་འབད་ནི་དེ་གིས་ག་ཏེ་ལས་ཨིན་ཏེ་ར་འབད་ས་ཅི་རུང་ད་རྫོང་ཁག་གཅིག་གི་འཐུས་མི་ཨིན་ཟེར་མི་འདི་ན་བུ་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་ལགས། ད་འཐུས་མི་འདི་གིས་ཨིན་ཏེ་ར་འབད་རུང་ཤུལ་ལས་ཐོབ་ཚར་བའི་གི་ཤུལ་ལུ་བཙག་འཐུ་གྲུབ་ཚར་བའི་གི་ཤུལ་ལུ་ཐ་དམ་ཚིག་ཆགས་སྡང་ཕྱོགས་རིས་མེད་པར་འབད་ཞིནམ་ལས་ད་གཞུང་དང་མི་སེར་གྱི་བར་ན་ལུ་ཐ་དམ་ཚིག་བཙུགས་ཏེ་གི་སྦེ་ད་དཔེ་སྦེ་ཞུ་བ་ཅིན་ད་ཟམ་པ་བཟུམ་སྦེ་ཕྱག་ཞུ་དགོ་ཟེར་ཞུ་ནི་ལགས། འདི་ངེ་གི་གསོལ་འདེབས་ཨིན་ཟེར་ཞུ་ནི་ལགས། འདི་འབད་ནི་དེ་གིས་ད་གལ་སྲིད་ག་དེམ་ཅིག་ན་བུ་ཆ་ཁྱབ་ཀྱིས་ང་ལྕོགས་གྲུབ་འདུག་ཟེར་མནོ་སྟེ་གི་སྦེ་ང་ལུ་ད་རྒྱབ་སྐྱོར་གནང་སྟེ་གི་སྦེ་བཙག་འཐུ་གྲུབ་ཡར་སོང་སྟེ་ར་འབད་རུང་ད་ང་བཅས་ར་གི་གཞུང་དང་མི་སེར་གྱི་བར་ན་ལུ་ཟམ་པ་བཟུམ་སྦེ་ད་ཐ་དམ་ཚིག་གཙང་མ་གི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་གི་ཁས་བླངས་ང་གིས་ཕུལ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ། ད་འདེམས་ངོ་གསུམ་པ་བསོད་ནམས་དོན་གྲུབ་ཀྱིས་སྐར་མ་3་གྱི་གསལ་བཤད་མཇུག་བསྡུ་ནི་གསལ་བཤད་གནང་གནང་། ལགས་སོ། བཀའ་དྲིན་ཆེ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། དུས་ཚོད་ཀྱི་ཁྱད་པར་ལས་བརྟེན་ཏེ་གི་སྦེ་ད་རིས་ང་རའི་གི་ཁས་བླངས་གསལ་བསྒྲགས་ད་ཅི་ངོ་སྤྲོད་ཀྱི་སྐབས་ལུ་ཡོངས་རྫོགས་སྦེ་ཞུ་མ་ཚུགས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་ལྟོ་འཕྲོ་མཐུད་དེ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ད་ཁས་བླངས་གསལ་བསྒྲགས་གཉིས་པ་འདི་ང་བཅས་ར་གི་ན་གཞོན་དང་འབྲེལ་བའི་ལཱ་གཡོག་གི་དཀའ་ངལ་སེལ་ནི་ལུ་ལྷན་ཐབས་འབད་ནི་ཨིན་ཟེར་ཞུ་ནི་ཨིན་ལགས། དེ་དང་འབྲེལ་ཏེ་གི་སྦེ་ལགས། ང་བཅས་ར་ན་གཞོན་འདི་ཚུ་ལཱ་གཡོག་ནང་ལུ་གསར་བཙུགས་སྦེ་གསར་སྦེ་འཛུལ་བའི་གི་ནམ་དེ་ལུ་ད་ང་བཅས་ར་གི་ད་དྲི་བ་དྲིས་ལན་གྱི་སྐབས་ལུ་ལགས། ངན་ལྷད་ཨ་ཙི་རེ་ཐོན་སྲིད་ནི་མས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་རང་བཞིན་གྱི་ཁྲིམས་ཀྱི་གཞི་རྩ་དང་འཁྲིལ་ཏེ་གི་སྦེ་ཁེ་ཕན་བདག་སྤྲོད་ཀྱི་ལམ་ལུགས་འདི་ཚུ་གཞི་བཙུགས་འབད་དེ་གི་སྦེ་སྲིད་བྱུས་འདི་ཚུ་གསར་རྩོམ་འབད་དེ་གི་སྦེ་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། ད་གཉིས་པའི་ཐད་ཁར་ལྷོདཔ་ད་ལུ་ལགས། ང་བཅས་རའི་དམངས་གཙོ་གི་རིང་ལུགས་འདི་མི་སེར་གྱི་གཞུང་ཨིན་ལགས། དེ་འབདཝ་ད་ལུ་ ང་བཅས་ར་མི་རེ་རེ་བཞིན་དུ་ཚོགས་ཁང་ནང་ལུ་བྱོན་ཏེ་གི་སྦེ་གསུང་གྲོས་གནང་ནི་གི་གོ་སྐབས་མེད། གོ་སྐབས་ཡོད་མི་འདི་ད་རེས་ང་བཅས་ར་འདེམས་ངོ་ལྔ་ཡོད་ལགས། གཅིག་གདམ་འཐུ་གྲུབ་སྟེ་གི་སྦེ་ཏེ་ཚོགས་ཁང་ཞུ་ནི་ཚོགས་ཁང་ནང་བྱོན་ཏེ་གི་སྦེ་ཏེ་གསུང་གྲོས་འདི་ཚུ་ཕུལ་ནི་ཨིན། དེ་འབདཝ་ལས་བརྟེན་ཏེ་སྦེ་གལ་སྲིད་ང་བཙག་འཐུ་གྲུབ་པ་ཅིན་ང་བཅས་རའི་པདྨ་དགའ་ཚལ་རྫོང་ཁག་གི་ཕམ་བསོད་ནམས་ཅན་ང་བཅས་རའི་དམ་ཚིག་ཅན་གྱི་ལྟ་རྟོག་ཚང་ལུ་ཞལ་མཇལ་གསུང་ཐོས་ཏེ་གི་སྦེ་ཁྱོད་ར་གི་དཀའ་ངལ་དང་དཀའ་སྡུག་འདི་ཚུ་ང་ར་གིས་ཉན་ཏེ་གི་སྦེ་གལ་གནད་ཆེ་བའི་གི་གནད་དོན་འདི་ཚུ་ཐོན་པ་ཅིན་རྒྱལ་ཡོངས་ཚོགས་ཁང་ནང་ལུ་ཞུ་ནི་གི་ཁས་བླངས་དམ་བཅའ་ཡོད་ཟེར་ཞུ་ནི་ལགས། ད་ཅིག་ཁག་ཆེ་ཤོས་ར་ང་བཅས་རའི་གི་པདྨ་དགའ་ཚལ་རྫོང་ཁག་ནང་ལུ་ལགས་རྡོ་དཀར་སྐྱེལ་མི་གི་སྐྱེལ་འདྲེན་གྱི་སྣུམ་འཁོར་ལས་བརྟེན་ཏེ་གི་སྦེ་སྟབས་བདེ་མི་ལེ་ཤ་ར་བྱུང་སྟེ་ཡོད་ལགས། ག་ར་སྣུམ་འཁོར་གྱི་འགྱོ་ད་འདི་ཚུ་འུ་སྡུག་ཉག་ཕྲ་གི་གནས་ཚུལ་ཐུག་སྟེ་ཡོད་ལགས། ཏེ་ང་བཅས་ར་བུ་ལོན་བཏབ་མ་ཚུགས་པའི་དཀའ་ངལ་ཏེ་ཕྱི་རུ་ང་བཅས་ར་གི་ཇི་སྲིད་ལས་བརྒལ་བའི་གི་ཁུར་ཆ་འབག་པ་ཅིན་དེ་ནང་ལུ་ཐུག་རྐྱེན་གྱི་དཀའ་ངལ་ལས་བརྟེན་ཏེ་སྟབས་མ་བདེཝ་སྦོམ་སྦེ་ར་མཇལ། གལ་སྲིད་ཀྱི་ང་བཙག་འཐུ་གྲུབ་འདྲཝ་འབད་བ་ཅིན་ཏེ་སྲིད་བྱུས་བསྐྱར་ཞིབ་འབད་དེ་གི་སྦེ་ཐབས་ལམ་བཟང་པོ་ཅིག་སྒྲིག་སྟེ་གི་སྦེ་ཏེ་ཕན་རླབས་ལུ་དམིགས་སྤྱིར་བཏང་མི་མང་ལུ་ཕན་རླབས་དམིགས་ཏེ་གི་སྦེ་ཏེ་བསྐྱར་ཞིབ་འབད་ནི་ཨིན་ཟེར་ཞུ་ནི་ལགས། ད་མཇུག་ར་ད་རེས་འདེམས་ངོ་རང་གི་ཤེས་ཚད་འདི་ཁྲིམས་ཨིན་ལགས། སྤྱིར་བཏང་མི་ཁྲིམས་བཟོ་བའི་སྐབས་ལུ་ལགས་ཤེས་ཚད་དགོཔ་ཁག་ཆེཝ་འདི་ཁྲིམས་ཨིན་ལགས། དཔེ་སྦེ་ཞུ་བ་ཅིན་གཡུས་ཁ་ལུ་ཁྱིམ་རྐྱབ་པ་ཅིན་རྩིག་བཟོ་ཡོད་ལགས། རྩིག་བཟོ་དང་ང་གིས་རྐྱབ་མི་གི་རྩིགཔ་འདི་དང་པ་ཅིག་ལུ་སོ་ནམ་གྱི་མི་འདྲ། གཉིས་པ་ཅིག་ལུ་ལས་མཁན་གྱི་མི་འདྲ་ལགས། དཔེ་དེ་བཞིན་དུ་སྦེ་ལགས་ཁྲིམས་བཟོ་བའི་གི་ནམ་དུས་ལུ་ལགས་ཁྲིམས་འདི་ག་གིས་ལེགས་ཤོམ་བཟོ་ཚུགས་ག་མི་ཚུགས་ག། ཁྲིམས་ཀྱི་ཉམས་མྱོང་ཡོད་མི་གིས་བཟོ་ཚུགས་ག་མི་ཚུགས་ག། ད་གདམ་འཐུ་འདི་ནཱ་ལུ་ཕུལཝ་ཨིན། ད་རེས་ང་ར་གིས་གོང་ལུ་ཞུ་མི་གི་ཁས་བླངས་གསལ་བསྒྲགས་འདི་ཚུ་ཁ་སྟོང་གི་མཆོད་པ་མེན། ལགཔ་སྟོང་གི་རྔ་ཡང་དུང་མེན། དེ་འབདཝ་ལས་བརྟེན་ཏེ་དད་ལྡན་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་ལགཔ་གཉིས་སྤྱི་བོར་བཀལ་ཏེ་གི་སྦེ་ཞུ་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་འདེམས་ངོ་བཞི་པ་སངས་རྒྱས་དབང་ཕྱུག་གིས་སྐར་མ་3གྱི་གསལ་བཤད་གནང་གནང་ལགས། ལགས་སོ་ལགས། ནཱ་མི་སེར་འདི་ཚུ་ཐུགས་དགྱེས་ནི་གི་ཁས་བླངས་འདི་ང་བཅས་ཀྱིས་མ་པ་ལས་ར་འབད་མི་ཚུགས་ནི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ལུ་དབང་ཆ་དང་འགན་འཁྲི་འགན་ཁུར་འདི་ཚུ་མེད་ནི་དེ་གིས་ཨིན་རུང་ར་ང་བཅས་ཀྱིས་ཁས་བླངས་ག་ཅི་ཕུལ་ནི་སྨོ་ཟེར་བ་ཅིན་ཕུལ་ཚུགས་པ་ཅིན་ཁྲིམས་བཟོ་དང་བསྐྱར་ཞིབ་སྲིད་བྱུས་ལེགས་བཅོས་འབད་ནི་གི་དབང་ཆ་རྐྱངམ་ཅིག་མས་ཟེར་ཞུ་ནི་ལགས། མ་གཞི་མི་འདི་ཚུ་གིས་ལེགས་ཤོམ་སྦེ་ར་ཧ་གོ་བ་ཅིན་འདི་ལགས། ཚོགས་སྡེ་གི་འགན་ཁུར་དང་འགན་འཁྲི་འདི་གནམ་མེད་ས་མེད་སྦོམ་སྦེ་ར་འགྱོཝ་མས་ང་འབད་བ་ཅིན་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་དང་ཉེན་སྲུང་སྒྲིང་སྒྲིང་བཟོ་ནི་གི་ཏེ་མི་སྡེ་ནང་ལུ་དགའ་སྐྱིད་དང་ཞི་བདེ་འདི་ཚུ་ཏེ་འབྱུང་མི་འདི་ཏེ་ངོ་མ་ར་ཁྲིམས་དང་སྲིད་བྱུས་ཀྱི་འཁྲིལ་ཏེ་སྲིད་བྱུས་འདི་འཁྲིལ་ཏེ་ཨིན་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ཁྲིམས་དང་སྲིད་བྱུས་ར་སྒྲིང་སྒྲིང་བཟོ་ད་པ་ཅིན་འཆར་གཞི་དང་ལས་སྣ་འདི་ཚུ་ར་མ་པ་ལས་ར་སྒྲིང་སྒྲིང་འགྱོ་འོང་ཟེར་ཞུ་ནི་ལགས། འཆར་གཞི་འདི་ར་ལེགས་ཤོམ་སྦེ་འགྱོ་ད་པ་ཅིན་འདི་ཏེ་ལས་སྣ་དང་ལས་འགུལ་འདི་ཚུ་ཏེ་རང་བཞིན་གྱིས་སྦེ་ཏེ་གཡུས་ཁ་ལུ་ལྷོད་འོང་ཟེར་ལགས། ཏེ་འདི་ཚུ་གཡུས་ཁ་ལུ་ལྷོད་པའི་སྒང་ལས་ཏེ་གྲུབ་འབྲས་འདི་ག་ཐོབ་སྨོ་ཟེར་བ་ཅིན་མི་སེར་འདི་ཚུ་ར་ཐོབ་དོ་ཟེར་ཞུ་ནི་ལགས། ནི་འབད་ནི་འདི་གིས་ག་དེམ་ཅིག་སྦེ་མི་ང་ར་བཙག་འཐུ་གྲུབ་པ་ཅིན་འདི་ང་གིས་མི་སྡེ་གི་དཀའ་ངལ་དང་དཀའ་སྡུག་འདི་ཚུ་སེལ་ནི་གི་ཉིང་ཁུ་ལེགས་ཤོམ་སྦེ་བཏབ་ཞིནམ་ལས་ལགས། སྐད་ཆ་བཏང་སྟེ་མེན་པར་ཉིང་ཁུ་ལེགས་ཤོམ་སྦེ་བཏབ་ཞིནམ་ལས་སྟབས་མ་བདེཝ་དང་བདེཝ་འདི་ཚུ་ཟིན་བྲིས་འཐབ་ཐོ་བཀོད་འབད། དེ་ལས་ཡར་གཞུང་ལུ་སྙན་ཞུ་ཕུལ། གཞུང་གི་དཀའ་ངལ་བཀའ་ལན་ག་ཅི་ཨིན་ན་ད་རུང་ར་ལོག་སྟེ་འོང་སྟེ་སྦེ་ཏེ་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ཁྲིམས་ཅིག་འབད་རུང་ར་ང་བཅས་ནཱ་ལུ་གཡུས་སྒོ་ལུ་ག་ཅི་སྟབས་མ་བདེཝ་ཡོད་སྨོ་ཟེར་བ་ཅིན་ཁྲིམས་ཧ་མ་གོ་ནི་གི་ཨིན་མས་ལགས། གོ་བ་བརྡ་སྤྲོད་ལེགས་ཤོམ་སྦེ་མ་འབད་ལགས། ཁྲིམས་འདི་ར་ལེགས་ཤོམ་སྦེ་གོ་བ་བརྡ་སྤྲོད་འབད། འབད་བ་ཅིན་འདི་སྲིད་དང་འཁྲུག་པ་གི་ཐོན་ནི་གི་ལམ་ཅིག་གནམ་མེད་ས་མེད་མི་མཐོང་པས། འོས་འབབ་ཅིག་མི་མཐོང་པས་ཟེར་སླབ་ནི་ལགས། ང་གིས་ཞུ་ག་ཅི་སྨོ་ཟེར་བ་ཅིན་ཁྲིམས་འདི་ར་ཤེས་པ་ཅིན་འདི་རང་གི་དབང་ཆ་དང་དབང་ཚད་ཤེས་པས་ལགས། རོགས་ཀྱི་ས་ཁ་ལུ་ཧམ་མ་རྐྱབ་པར་རང་གི་དབང་ཆ་འདི་ར་སྒྲིང་སྒྲིང་རོགས་ཀྱི་དབང་ཆ་ལུ་ཧམ་མ་རྐྱབ་པར་འབད་བ་ཅིན་འདི་ཏེ་འཁྲུག་དགོཔ་དང་ཨ་ནི་བྱ་དགོཔ་ཐུག་ཨ་ནི་འབད་དགོཔ་གནམ་མེད་ས་མེད་གནད་དོན་ཅིག་མི་མཐོང་མས་ཟེར་ཞུ་ནི། ཏེ་ག་དེམ་ཅིག་སྦེ་ང་བཙག་འཐུ་གྲུབ་ད་པ་ཅིན་ཏེ་ང་གིས་མི་སེར་འདི་ཚུ་གི་ལེགས་ཤོམ་སྦེ་དཀའ་ངལ་འདི་ཚུ་ཏེ་ཉན། དེ་ལས་ཏེ་ཁོང་གི་ཏེ་སྟབས་མ་བདེཝ་འདི་ཚུ་ནཱ་རྒེད་འོག་དང་ཏེ་རྫོང་ཁག་གི་འཛིན་སྐྱོང་ཚུ་དང་གཅིག་ཁར་ལེགས་ཤོམ་སྦེ་གསུང་གྲོས་གནང་ཞིནམ་ལས་ཏེ་ག་དེ་ཏེ་དཀའ་ངལ་སེལ་ཚུགས་ཚུགས་ང་གིས་ནཱ་མི་སྡེ་ནང་ལུ་ར་སེལ་ནི་གི་ ད་རྒྱལ་ཡོངས་ཟེར་ཕྱག་ཞུ་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་འདེམས་ངོ་ལྔ་པ་ཆོས་ཉིད་རྡོ་རྗེ་གིས་མཇུག་བསྡུ་ནིའི་དོན་ལུ་སྐར་མ་3་གྱི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་རྒྱལ་ཡོངས་ཚོགས་སྡེ་གི་འགན་ཁུར་ལགས་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ཁྲིམས་བརྩམ་ནི་འདི་ཨིན་མས་ལགས། ཁྲིམས་བཟོ་ནི་འདི་ཨིན་མས་ཟེར་ཞུ་ནི། ཁྲིམས་མི་གཙོ་ཁྲིམས་བཟོ་མི་འདི་གཙོ་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་རའི་རྒྱལ་ཡོངས་ཚོགས་སྡེ་གི་འཐུས་མི་ལུ་འབྲེལ་བ་ཡོད་པའི་ཉམས་མྱོང་འབྲེལ་བ་ཡོད་པའི་ཤེས་ཚད་འབྲེལ་བ་ཡོད་པའི་ལྕོགས་གྲུབ་ཡོད་པ་ཅིན་ང་བཅས་རའི་འབྲུག་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་ཁྲིམས་འདི་བརྩམ་ཚུགས་ཟེར་ཞུ་ནི་ལགས། ད་གཞན་མི་རྒྱལ་ཡོངས་ཚོགས་སྡེ་གི་འགན་ཁུར་ཕྱག་ལཱ་གཞན་མི་འདི་སྲིད་བྱུས་དང་འཆར་གཞི་ཚུ་བསྐྱར་ཞིབ་འབད་ནི་འདི་ཨིན་མས་ཟེར་ཞུ་ནི་ལགས། དེ་ཡང་ལས་སྡེ་གཅིག་གིས་ལྷན་ཁག་གཅིག་གིས་སྲིད་བྱུས་དང་འཆར་གཞི་བསྐྱར་ཞིབ་འབད་ནི་མེན་པས། འབྲུག་རྒྱལ་ཁབ་ཀྱི་སྲིད་བྱུས་འབྲུག་རྒྱལ་ཁབ་ཀྱི་ལས་རིམ་འབྲུག་རྒྱལ་ཁབ་ཀྱི་འཆར་གཞི་ལྷན་ཁག་ལས་སྡེ་ལས་ཁུངས་མང་རབས་ཅིག་གི་སྲིད་བྱུས་དང་འཆར་གཞི་ཚུ་བསྐྱར་ཞིབ་འབད་ནི་གི་ཨིན་མས་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་དེ་གིས་ད་རྒྱལ་ཡོངས་ཚོགས་སྡེ་གི་འཐུས་མི་ལུ་ག་ཅི་དགོཔ་སྨོ་ཟེར་བ་ཅིན་ལཱ་འགན་འདི་སྒྲུབ་ནི་གི་དོན་ལུ་ག་ཅི་དགོཔ་སྨོ་ཟེར་བ་ཅིན་ད་ལས་སྡེ་ལས་ཁུངས་ལེ་ཤ་གི་ནང་ལཱ་ངོ་མ་འབད་བའི་ཉམས་མྱོང་འདི་དགོ་ནི་མས་ཟེར་ཞུ་ནི་ཨིན་ལགས། ད་མཇུག་ར་ང་རའི་ཁ་ཐུག་ལས་ག་ཅི་ར་ནཱ་གདུང་བསམ་པདྨ་དགའ་ཚལ་རྫོང་ཁག་མངའ་འོག་གི་མི་སེར་ཡོངས་ལུ་ད་གསོལ་འདེབས་ཅིག་ཞུ་བ་ཅིན་ད་རང་གི་ཚོགས་ཆེན་བཙུགས་ནི་གི་གཞི་རྟེན་ཐོབ་པ་འདི་ལེགས་ཤོམ་སྦེ་ར་བདག་འཛིན་འཐབ་གནང་ལག་ལེན་འཐབ་གནང་ཟེར་ཞུ་ནི་ཨིན་ལགས། གལ་སྲིད་ང་བཙག་འཐུ་གྲུབ་པ་ཅིན་ད་ང་རའི་ཁ་ཐུག་ལས་འབྲུག་རྒྱལ་ཁབ་དང་མི་སེར་ཁོ་ན་གི་དོན་ལུ་དམ་ཚིག་གཙོ་བོར་བཏོན་ཏེ་ཐ་དམ་ཚིག་གཙོ་བོར་བཏོན་ཏེ་ཕྱག་ཞུ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རེས་ང་བཅས་ར་ནཱ་པདྨ་དགའ་ཚལ་རྫོང་ཁག་གི་ནང་ལས་ཏེ་དེ་ནང་ལུ་འདེམས་ངོ་ལྔ་ཐོན་ཏེ་ཡོད་མི་གི་བར་ན་གི་ཏེ་མི་མང་རྩོད་འགྲན་གྱི་ལས་རིམ་ཏེ་རིམ་པ་བཞིན་དུ་སྦེ་ཏེ་ད་སྒྲིག་གཞི་དང་ལམ་ལུགས་འཁྲིལ་ཏེ་སྦེ་ཏེ་འགོ་འདྲེན་འཐབ་དགོ་པའི་མི་འདི་ཏེ་ང་ར་གིས་རིམ་པ་དང་འཁྲིལ་ཏེ་སྦེ་ར་གོ་སྐབས་ཕུལ་མི་ཕུལ། གོ་སྐབས་ཏེ་ཞུ་མི་འདི་ཚུ་གིས་གོ་སྐབས་བཞེས་མི་འདི་ཚུ་གིས་ལེགས་ཤོམ་སྦེ་བཞེས་ཏེ་སྦེ་ཏེ་ལེགས་ཤོམ་སྦེ་ར་གསུངས་ཚར་ཡི། ཏེ་ནཱ་བུ་གིས་ག་དེ་དྲག་དྲག་ཏེ་ཞུ་བ་གི་ཐོག་ལས་སྦེ་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་འདི་ཏེ་ད་ཞིབ་ཞིབ་སྦེ་ཏེ་ད་བཅའ་མར་གཏོགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། དེ་བཟུམ་སྦེ་ར་ང་བཅས་ཀྱི་ལས་རིམ་འདི་ནང་ལུ་ཏེ་བྱོན་མི་གི་ཏེ་ད་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་རྫོང་ཁག་གི་འགོ་དཔོན་འདི་ཚུ་དེ་ལས་དེ་བཟུམ་སྦེ་ར་བཙག་འཐུ་གི་ཕྱག་འགན་འབག་སྟེ་སྦེ་ནཱ་ལུ་འབྲེལ་ཡོད་བརྒྱུད་དེ་སྦེ་ཡོད་མི། དེ་བཟུམ་སྦེ་ར་ཏེ་ང་བཅས་ར་ནཱ་ལས་རིམ་ནང་ལུ་བཅའ་མར་གཏོགས་མི་ཏེ་པདྨ་དགའ་ཚལ་གྱི་མི་སེར་ལེ་ཤ་ར་བྱོན་ནུག། ག་ར་གིས་ཏེ་ད་ལེགས་ཤོམ་སྦེ་ར་ཏེ་ད་བཞུགས་ཏེ་སྦེ་ཏེ་གསན་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ཀྱི་ལས་རིམ་འདི་མཇུག་བསྡུ་དང་གཅིག་ཁར་ལུ་ང་བཅས་རའི་ཁ་ཐུག་ལས་ཏེ་ད་བཀའ་དྲིན་དགའ་ཚོར་ཁག་དང་པ་ཅིག་ཞུ་དགོཔ་སྦེ་ཡོད། ད་དེ་ཚུ་ཡང་ཞུ་དོ་ཞུ་བ་ཅིན་དང་པ་ར་ས་གོ་འདི་ང་བཅས་ཀྱི་ནཱ་པདྨ་དགའ་ཚལ་གྱི་འབྲིང་རིམ་སློབ་གྲྭ་བར་མ་ཨིན་ལགས། ད་འབྲིང་རིམ་སློབ་གྲྭ་བར་མ་དེ་ནང་ལུ་ད་ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་པའི་སྐབས་ལས་ར་གྲ་སྒྲིག་འབད་བའི་སྐབས་ལས་འགོ་བཙུགས་ཏེ་སྦེ་སློབ་དཔོན་དབུ་འཛིན་གྱིས་གཙོས་པའི་གི་ཏེ་སློབ་ཕྲུག་འདི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་མ་ཐུབ་ཐུབ་ར་གནང་ཡི། བཀའ་དྲིན་ཆེ་ཞུ་གེ་ལགས། དེ་ལས་རྫོང་ཁག་གི་ཁ་ཐུག་ལས་དེ་ནང་ལུ་རྒྱབ་སྐྱོར་གནང་ཡི། བཀའ་དྲིན་ཆེ། དེ་ལས་ཁྲིམས་སྲུང་གི་ཁ་ཐུག་ལས་དེ་ནང་ང་བཅས་ར་ཉེན་སྲུང་དང་བདེ་སྲུང་གི་ཁ་ཐུག་ལུ་ཏེ་རྒྱབ་སྐྱོར་མཛད་པར་བྱོན་གནང་ནུག། བཀའ་དྲིན་ཆེ་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ང་བཅས་ར་འབྲུག་གློག་མེ་གི་ཁ་ཐུག་ལས་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་དེ་ནང་ལུ་གློག་མེ་དང་འབྲེལ་བའི་གི་ག་ར་འཕྲུལ་ཆས་ལུ་བརྟེན་དགོཔ་ལུ་བརྟེན་ཏེ་སྦེ་ཏེ་གློག་མེ་དང་འབྲེལ་བའི་གི་རྒྱབ་སྐྱོར་ཏེ་ད་མ་ཐུབ་ཐུབ་ར་གནང་མ་བྱོན་མི་ལུ་བཀའ་དྲིན་ཆེ། དེ་ལས་དེ་བཟུམ་སྦེ་ར་ཏེ་ད་ཅིག་འདི་ང་བཅས་ར་གི་རྫོང་ཁག་གི་བཙག་འཐུ་ཡིག་ཚང་མས། རྫོང་ཁག་བཙག་འཐུ་ཡིག་ཚང་གི་ཁ་ཐུག་ལས་ཏེ་ལས་རིམ་འདི་ང་བཅས་ར་རྒྱང་བསྒྲགས་ལས་འཛིན་དང་བཙག་འཐུ་གི་ཏེ་ལས་རིམ་མཉམ་འབྲེལ་ཨིན་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ཐུགས་ལུ་བསྣམས་ཏེ་ཞིནམ་ལས་ང་བཅས་ལུ་ཏེ་ད་མ་ཐུབ་ཐུབ་ར་ཏེ་རྒྱབ་སྐྱོར་མཛད་གནང་ཡི། ཏེ་ནཱ་ལྷོད་པའི་ཉིནམ་ལས་འགོ་བཙུགས་ཏེ་སྦེ་ཏེ་ད་རེས་ཚུན་ཚོད་ཀྱི་རིང་ལུ་ཏེ་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་མི་འདི་ཅིག་བཙག་འཐུ་ཡིག་ཚང་གི་ཁ་ཐུག་ལས་རྒྱབ་སྐྱོར་གནངམ་ལས་བརྟེན་ཏེ་སྦེ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ང་བཅས་ཁ་ཐུག་ལས། དེ་ལས་མཇུག་ར་ཏེ་ད་རེས་ཀྱི་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་བཀའ་དྲིན་ཆེ། དེ་དང་འབྲེལ་ཏེ་སྦེ་ང་བཅས་ཀྱིས་ག་ཏེ་ར་འགོ་འདྲེན་འཐབ་སྟེ་འབད་རུང་ཏེ་ནངས་པ་དང་གནངས་ཚེ་གཞེས་ཚེས་གསུམ་གྱི་ཏེ་ལས་རིམ་གྱི་ངོ་སྤྲོད་འདི་ཕུལ་འགྱོ་དོ་ལགས། ག་ཅི་སྨོ་ཟེར་བ་ཅིན་ཏེ་དེ་ཚུ་རུང་ལས་རིམ་གཟིགས་མི་ཚུ་གིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ། ད་ནངས་པའི་ཐད་ཁར་འབད་བ་ཅིན་སྤུ་ན་ཁ་གི་ད་རྒྱལ་ཡོངས་ཚོགས་སྡེའི་འདེམས་ངོ་ཚུ་གི་བར་ན་ལུ་ཏེ་དེ་བཟུམ་གྱི་ལས་རིམ་འདི་མི་མང་རྩོད་འགྲན་གྱི་ལས་རིམ་འགོ་འདྲེན་འཐབ། གནངས་ཚེ་འབད་བ་ཅིན་དབང་འདུས་རྫོང་ཁག་གི་ཏེ་ད་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་གི་འགོ་འདྲེན་འཐབ། དེ་ལས་གཞེས་ཚེས་འབད་བ་ཅིན་ཏེ་བསམ་གྲུབ་ལྗོངས་མཁར་གྱི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་འགོ་འདྲེན་འཐབ་སྟེ་སྦེ་སྡོད་འོང་། ནཱ་བུ་གིས་ལེགས་ཤོམ་སྦེ་ར་གཟིགས་ཏེ་སྦེ་བཀའ་དྲིན་བསྐྱང་གནང་། ད་རེས་སྙན་གསན་གཟིགས་གནང་ད་བཞུགས་མི་ག་ར་ལུ་བཀའ་དྲིན་ཆེ། ཏེ་རྒྱང་མཐོང་དང་རྒྱང་བསྒྲགས་ནང་གསན་མ་ཚུགས་པ་ཅིན་ཡུ་ཊུབ་ནང་གཟིགས་གནང་། དེ་ནང་ལུ་ལེགས་ཤོམ་སྦེ་ར་མཁྱེན་ཚུགས་གཟིགས་ཚུགས་ཞུ་ནི་ལགས། བཀའ་དྲིན་ཆེ།